ཏན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན། དེ་འབདཝ་ལས་བརྟེན་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་ང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་གྱི་སྦེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་སླར་འབྱུང་གློག་མེ་ལས་འཛིན་གྱིས་གཟའ་ཟླཝ་གི་ཚེ་རྒྱ་གར་གྱི་དངུལ་ཁང་State Bank of India ཟེར་མི་དང་གཅིག་ཁར་རུ་པི་ཐེར་འབུམ་14་སྐྱིན་འགྲུལ་ལེན་ནི་གི་གན་རྒྱ་གུ་ལུ་མཚོན་རྟགས་བཀོད་ཡོདཔ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་སྐྱིན་འགྲུལ་འདི་གིས་ཆུ་ལུ་བརྟེན་པའི་གི་གློག་མེ་དང་ཉི་དྲོད་ལས་བརྟེན་པའི་གི་གློག་མེ་ཚུ་ལུ་མ་དངུལ་རྒྱབ་སྐྱོར་འབད་ནི་ཨིནམ་ད་ད་རེས་ཡོད་པའི་གི་གློག་མེ་གི་ལས་འགུལ་ཚུ་ཡང་ཉམས་བཅོས་འབད་འོང་ཟེར་ཨིན་མས། སྐྱིན་འགྲུལ་འདི་ལུ་བརྟེན་ལས་འཛིན་གྱིས་རྒྱལ་ཁབ་ནང་ལུ་སླར་འབྱུང་ནུས་ཤུགས་ཀྱི་མཐུན་རྐྱེན་དང་ཡུན་བརྟན་ནུས་ཤུགས་ཀྱི་དམིགས་ཡུལ་ཚུ་ཡར་དྲག་བཏང་ཚུགས་པའི་གི་རྩིས་རྐྱབ་ཨིན་མས། སྤུ་ན་ཁ་སྟོད་ཝང་རྒེད་འོག་འོ་ལ་ཐང་ལུ་ཡོད་པའི་གི་ཕོ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཏེ་ད་རིས་མི་ཚུ་གིས་ཁུར་ཆ་ཚུ་སྒལ་པར་འབག་སྟེ་སྦེ་གཙང་ཆུ་གུ་ལས་སྤྲིན་ཟམ་ཅིག་ཡོད་མི་འདི་ལག་ལེན་འཐབ་དོ་ཡོདཔ་ཨིནམ་ད་སྤྲིན་ཟམ་འདི་ལག་ལེན་འཐབ་སྟེ་ར་ལོ་40་ལྷགཔ་ཅིག་སོང་ནུག། དེ་འབདཝ་ལས་ས་གནས་ཀྱི་མི་ཚུ་གིས་སྤྲིན་ཟམ་གུ་ལས་ཁུར་ཆ་ལྗིད་ཅན་ཚུ་འབག་འགྱོ་བའི་གི་སྐབས་ལཱ་ཁག་བཏངམ་མས་ཟེར་ཨིན་མས། ཨ་ནི་སྤྲིན་ཟམ་འདི་ཉིནམ་རིན་ཆད་མེད་པར་ཀེ་ཝ་ན་ཚ་ཆུ་ཕུག་སྤྱི་འོག་གི་སློབ་ཕྲུག་ཚུ་གིས་ཆུ་ཕར་ཁ་ལུ་ཡོད་པའི་འོ་ལ་ཐང་སློབ་གྲྭ་ནང་འགྱོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འོ་ལ་ཐང་ལུ་གསོ་བའི་སྨན་བཅོས་ཁང་ཅིག་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་ཡང་ཡོདཔ་ཨིན་མས། མ་གཞི་ཆུའི་ཕར་ཁ་དང་ཚུར་ཁ་ཕྱོགས་གཉིས་ཆ་ར་གི་ནང་ལུ་སྣུམ་འཁོར་ལམ་ཡོད་དེ་འབད་རུང་གཙང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་མི་ཚུ་ཐབས་ར་མེད་པར་དོས་ཚུ་སྤྲིན་ཟམ་དེ་གུ་ལས་མི་གིས་འབག་སྟེ་བསྐྱལ་དགོཔ་ཐོན་ཏེ་འདུག། དེ་དང་གཅིག་ཁར་གནམ་དགུན་ཟམ་དེ་གུ་བ་མོ་ཆགས་ཏེ་སྒལ་རྟ་རྐྱབ་འགྱེལ་ནི་གི་ཉེན་ཁ་ཡོདཔ་མ་ཚད་གནམ་བྱཱར་ཆུའི་ཚད་ཡར་སེང་འགྱོ་དོ་ཡོདཔ་ལས་ས་གནས་ཀྱི་མི་སེར་ཚུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ཟམ་གྱི་གུ་ལས་ཚུར་འོང་འབད་འབད་རུང་རྟ་བདའ་དགོ་རུང་ནོར་བདའ་དགོ་རུང་ཨ་ལུ་དེ་ཚུ་སྐུལ་ནང་འོང་དགོ་རུང་ག་ཅི་ལུ་ར་འབད་ས་ཅི་རུང་ཕན་ཐོགས་འདི་སྦོམ་སྦེ་ར་འོང་ནི་མས། ང་རའི་ཁ་ཐུག་ལས་དེ་སྦེ་ཞུ་ནི། དེ་གུ་ལུ་ནཱ་ལས་མར་གྱི་དུས་ཚོད་འདི་ཌིས་ཊེནསི་ད་རིང་ཐུང་འདི་ནཱ་ལས་མར་འབད་བ་ཅིན་ཐུང་དྲགས་ཨིན་ལགས་མར་ཟམ་འདི་ཁ་ཚུན་ཚོད། གཙོ་བོ་ར་གནམ་བྱཱར་ལུ་འབདཝ་ད་ཏེ་ད་ཆུ་སྦོམ་ཐོན་འབདཝ་ད་འདི་ཏེ་ང་བཅས་སློབ་དཔོན་ཆ་ཁྱབ་ཏེ་ད་མར་ནཱ་ལས་བཏངམ་ཅིག་ཏེ་ང་བཅས་སློབ་དཔོན་གཉིས་མར་འགྱོ་གཅིག་ཕར་ཁ་སྡོད་གཅིག་ཚུར་ཁ་སྡོད་སྦེ་ཏེ་ཨ་ལོ་ཚུ་རེ་རེ་སྦེ་ཏེ་ཟམ་གུ་ལས་ཕར་ཨ་ནི་སྦེ་ར་བཏང་དོ་ལགས། རོགས་ཕམ་འདི་ཚུ་ཡང་ཏེ་ནཱ་ཟམ་ལས་བརྟེན་ཏེ་སྦེ་ད་ཨ་ལོ་ནཱ་སྐྱེལ་བར་འོང་ད་རུང་ཕྱི་རུ་ལོག་ཡར་འགྱོ་འབདཝ་ད་ཁོང་ལུ་ཡང་སྟབས་མ་བདེཝ་ཨིན་པས། ད་ཨ་ནི་འབདཝ་ད་ཟམ་ཅིག་ར་ལེགས་ཤོམ་སྦེ་འབད་ཚུགས་པ་ཅིན་འདི་ང་བཅས་སློབ་གྲྭ་ལུ་ཡང་སྟབས་བདེ་ཏོག་ཏེ་ཁོང་ཕམ་ལུ་ཡང་སྟབས་བདེ་ཏོག་ཅིག་ད་བྱུང་ཚུགས་ནི་མས་ལགས། ཟམ་འདི་ལྟ་ར་འདྲཝ་ཅིག་འབད་བ་ཅིན་ད་ང་བཅས་ར་ག་ར་ད་ག་རི་མེད་མི་ཅིག་ག་ཡང་མིན་འདུག་སྨོ་ཤིག་ལགས། སྣུམ་འཁོར་ཡོད་པའི་སྒང་ལས་ད་དྲོ་པ་ནཱ་སྐྱེལ། ཏེ་བློ་བདེ་བས་ལགས། དྲོ་པ་ནཱ་བསྐྱལ་བཞག་ད་རུང་ཕྱི་རུ་ལུ་རང་གིས་ལེན་འབག་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཉིས་པ་གསུངམ་ད་ལུ་ད་ང་བཅས་སྟབས་བདེ་མི་འདི་ཅིག་ག་ཅི་འདི་ཟེར་བ་ཅིན་ད་ང་བཅས་རྒེད་འོག་ནང་འགྱོ་སྟེ་འབད་རུང་ལགས། ཏེ་དེ་དང་གཅིག་ཁར་ལུ་ང་བཅས་ཀྱིས་མར་ཆེ་ས་ཁྲོམ་ཁ་ལུ་ཚོང་བཙོང་པར་འགྱོ་སྟེ་འབད་རུང་ང་བཅས་ལམ་འདི་ནང་ལུ་ཁ་ཐག་ཐུང་ནི་དེ་གིས་ལགས། ཏེ་ནཱ་ལས་མར་སྟབས་བདེ་ཟེར་ལགས། གནད་དོན་དེ་གུ་རྫོང་ཁག་ཚོགས་འདུ་གི་སྐབས་གསུང་གྲོས་ལེ་ཤ་ཅིག་ར་གནང་ཡོད་རུང་ཟམ་རྐྱབ་ནི་གི་འཆར་གཞི་དེ་མ་དངུལ་ལངམ་སྦེ་མེདཔ་ལས་ཐོག་ལུས་སོཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ད་རུང་ར་ལས་འགུལ་དེ་ལུ་གཙོ་རིམ་བཟུང་དོ་ཡོདཔ་སྦེ་བཤད་ཅི། ཏེ་ང་རའི་ཁ་ཐུག་ལས་དུས་ཅི་ཏེ་ད་གནམ་ལོ་2024དང་25གི་འཆར་གཞི་ནང་ལུ་ཏེ་ད་གཞུང་ལས་གནང་མི་གི་ཏེ་བ་ཇེཊ་STP བ་ཇེཊ་འབུམ་50འདི་ཏེ་དེ་ནང་ལུ་ཏེ་བཏང་ཞིནམ་ལས་ཏེ་ད་ཟམ་འདི་ཏེ་བཏགས་ནི་སྦེ་ཏེ་ད་འཆར་གཞི་དེ་སྦེ་བརྩམས་ཏེ་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་གུ་ཁ་སྐོང་མ་ལངམ་འདྲཝ་ཅིག་འབད་བ་ཅིན་ཏེ་འབྲེལ་བ་ཡོད་པའི་གི་ཏེ་ད་ལྷན་ཁག་ཆ་ཁྱབ་ཀྱིས་ཏེ་རྒྱབ་སྐྱོར་མ་བཏུབ་སྦེ་ར་གནང་འོང་ཟེར་ང་བཅས་རྒེད་འོག་སྟེང་འོག་རྒེད་འོག་ཁ་ཐུག་ལས་ཏེ་དེ་སྦེ་རེ་བ་དེ་སྦེ་ར་ཏེ་སྦོམ་སྦེ་བསྐྱེད་དེ་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཟམ་འདི་རྐྱབ་ད་པ་ཅིན་དེ་གིས་སྟོད་ཝང་རྒེད་འོག་གི་མི་སེར་ཚུ་གིས་མ་དོ་བར་ཆུ་སྦུག་ཚ་ཆུ་འགྱོ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་གི་ཁྲིམས་སྲུང་འགག་པ་གིས་གཟའ་སྤེནམ་གི་ཕྱི་རུ་དྲམ་ཕུག་ཁྲོམ་ཁ་ལུ་ལྷ་ཁང་ཅིག་ནང་ལས་ཨརཝ་བརྐུ་ཡོད་པའི་གི་དོགས་པ་ཡོད་མི་སྐྱེས་ལོ་23ལང་མི་ཕོ་སྐྱེས་ཅིག་བཟུང་ནུག། གནས་ཚུལ་འབྱུང་ཁུངས་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་དེ་གིས་ལྷ་ཁང་དང་དཀོན་གཉེར་གྱི་ཁྱིམ་ནང་ལུ་སྡོད་མི་ཕྱེ་སྟེ་སྦེ་འཛུལ་ནུག་ཟེར་ཨིན་མས། དེ་ལས་སྟོན་པ་གི་སྐུ་ཅིག་དང་སྒྲོལ་མའི་གི་རྒྱན་ཆ་ཚུ་དེ་ལས་དངུལ་གྱི་མཆོད་པའི་གི་ཏིང་ཅིག་དང་གཅིག་ཁར་གཞན་མི་གི་ཅ་ལ་ཚུ་ཨརཝ་བརྐུ་འབག་ནུག་ཟེར་ཨིན་མས། བྱ་ངན་དེ་ཡང་ལྷ་ཁང་གི་དཀོན་གཉེར་དེ་ས་གནས་གཞན་ཅིག་ཁ་ལུ་ཆོས་ཕྱོགས་ཀྱི་ལས་རིམ་ཅིག་ནང་ལུ་འགྱོ་བའི་གི་སྐབས་བྱུང་ཡོདཔ་ཨིན་མས། ཨིན་རུང་ཨརཝ་བརྐུ་མི་དང་དོགས་པ་ཡོད་མི་ཕོ་སྐྱེས་དེ་དེ་ཚེ་ཕྱི་རུ་ར་དྲམ་ཕུག་ཁྲོམ་གྱི་ཆང་ཁང་ཅིག་ནང་ལས་བཟུང་ཡོདཔ་སྦེ་བཤད་ཅི། ཏེ་ད་རུང་ཕོ་སྐྱེས་དེ་ལས་ལྷ་ཁང་དང་དཀོན་གཉེར་གྱི་ཁྱིམ་ནང་ལས་ཨརཝ་ཤོར་ཡོད་མི་ཚུ་ཡང་ལོག་ཐོབ་ནུག། དེ་དང་གཅིག་ཁར་དྲམ་ཕུག་ཁྲིམས་སྲུང་འགག་པ་ཚུ་གིས་ཏེ་ཞིབ་དཔྱད་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། མི་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ཕར་ཚུར་འགྱོ་བའི་གི་སྐབས་ལམ་སྟོན་བཟུམ་ཅིག་སྦེ་ཁཝ་དཀརཔོ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་འགོ་འདྲེན་འཐབ་སྟེ་མི་གི་དབང་པོ་ལུ་ཐོ་ཕོག་སྟེ་ཡོད་མི་60ལྷགཔ་ཅིག་གིས་International White Cane Safety Day ཟེར་མི་རྒྱལ་སྤྱི་གི་ལམ་སྟོན་ཁཝ་དཀརཔོ་གི་ཉེན་སྲུང་གི་ཉིནམ་བརྩི་སྲུང་འབད་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་རྒྱལ་ས་ལུ་ཁོང་ར་གི་ཁཝ་དཀརཔོ་ཚུ་ལག་ལེན་འཐབ་སྟེ་སྦེ་ལམ་འགྲུལ་འབད་ཡི། སྐྱེས་ལོ་30ལང་མི་རིན་ཆེན་དཔལ་འབྱོར་གྱིས་སྐྱེས་ལོ་7ལས་ར་ལམ་སྟོན་གྱི་ཁཝ་དཀརཔོ་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁོ་ར་མི་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཅིག་ཨིན་རུང་ཧེ་མའི་ལོ་18ཀྱི་རིང་ཕར་ཚུར་འགྱོ་བའི་སྐབས་ཁཝ་དཀརཔོ་དེ་གིས་ཕན་ཐོགས་ཡོདཔ་ཨིན་མས། ཏེ་ལམ་སྟོན་ཁཝ་དཀརཔོ་འདི་ཏེ་ལག་ལེན་འཐབ་པའི་སྐབས་ལུ་ཏེ་རང་གི་ད་མི་ཚེ་ནང་ལུ་ཏེ་ད་ཕན་པ་འདི་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དང་པ་ཅིག་ཟེརཝ་ད་ལུ་ཏེ་ཁཝ་འདི་ཏེ་ལག་པ་ལུ་ཏེ་བསགས་ཏེ་གི་སྦེ་ཏེ་ག་ཏེ་ར་འགྱོ་སྟེ་འབད་རུང་ཏེ་རང་གི་སེམས་ཁ་ལུ་ཏེ་ད་བློ་སྟོབས་ཅིག་ཏེ་སྐྱེ་ཚུགས་པས་ཟེར་ཞུ་ནི་ལགས། དེ་ལུ་ཏེ་རང་གི་ཆ་རོགས་ཅིག་ཡོད་དོ་བཟུམ་སྦེ་ལགས། ཏེ་ཕར་སློབ་གྲྭ་ནང་ལུ་ཏེ་སློབ་ཁང་ནང་ལུ་འགྱོ་བའི་སྐབས་དང་དེ་ལས་ཏེ་སློབ་གྲྭ་གི་ནང་འཁོད་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་བའི་སྐབས་ལུ་ཡང་ཏེ་གཞན་མི་ཚུ་ལུ་ཏེ་གནམ་མེད་ས་མེད་ཏེ་རེ་མ་དགོ་པར་ཏེ་རང་མགོ་རང་འདྲོངས་འབད་དེ་གི་སྦེ་ཏེ་རང་འགྱོ་དགོ་མནོ་ས་ལུ་ཏེ་ཨ་ནེ་སྦེ་འགྱོ་ཚུགས་པའི་གི་ཏེ་ཁེ་ཕན་དེ་སྦེ་བྱུང་སྟེ་ར་ཡོད་ཟེར་ཞུ་ནི་ཨིན་ལགས། ཨིན་རུང་རྒྱུས་མེད་པའི་ས་གོ་ཚུ་ནང་འགྱོཝ་ད་ལཱ་ཁག་རྐྱབ་དོ་ཡོདཔ་སྦེ་བཤད་ཅི། ལམ་སྟོན་གྱི་ཁཝ་དཀརཔོ་དེ་གིས་མི་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་གིས་མ་དོ་བར་ཁོང་དང་གཅིག་ཁར་འབྲེལ་བ་ཡོད་མི་ཆ་མཉམ་སྟབས་བདེ་ཏོག་ཏོ་བཟོ་ཚུགས་ཏེ་ཡོདཔ་ཨིན་མས། ཚུགས་པའི་སྒང་ལས་དང་པ་རང་གི་ཁྱིམ་ནང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ཨིན་ཅི་མིན་ཅི་ཁོང་དང་གཅིག་ཁར་སྡོད་དགོ་པའི་གི་ཏེ་ནེམ་ཅིག་མིན་འདུག། དེ་གི་ཐོག་ཁ་ལུ་རང་གི་ལཱ་ཙོགས་སུ་ཅིག་ད་འབད་ཚུགསཔ་ཅིག་འདུག་ཟེར་ཞུ་ནི་ལགས། ད་དེ་གི་ཐོག་ཁ་ཁོང་ར་ལུ་འབད་དེ་གི་སྦེ་ཟེར་ཞུ་རུང་ཁོང་ཡང་མི་གཞན་མི་ལུ་གནམ་མེད་ས་མེད་རེ་མ་དགོ་པར་ཏེ་ཁོང་ར་གིས་སྦེ་ཏེ་འགྱོ་དགོ་པའི་ས་གོ་ནང་ཁོང་ར་གིས་འགྱོ་ཚུགས་པས། ཏེ་འབད་དགོ་པའི་གི་ལཱ་དེ་ཚུ་ཁོང་ར་གིས་འབད་ཚུགས་པས་ཟེར་ཞུ་ནི་ལགས། འབྲུག་དབང་པོ་སྐྱོན་ཅན་ཚོགས་སྡེ་དང་འཁྲིལཝ་ད་དེ་སྦེ་ཉིནམ་བརྩི་སྲུང་འབད་དགོ་མི་དེ་ཡང་མི་མང་ལུ་གོ་བརྡ་སྤེལ་ཞིནམ་ལས་མི་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཨིན་ཟེར་བཤད་ཅི། དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་དགོ་མི་གནད་དོན་གཙོ་བོ་ར་ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་ཏེ་མི་སེར་ཆ་ཁྱབ་ཀྱི་མཁྱེན་རླབས་ཆེ་ནི་གི་དོན་ལས་ཏེ་ང་བཅས་མིག་གིས་མ་མཐོང་མི་ཅིག་ཨིན་ཟེར་བའི་གི་ངོ་རྟགས་ཅིག་ཏེ་གཙོ་བོ་ཅིག་ག་ཅི་གིས་ད་སྟོནམ་མས་ཟེར་བ་ཅིན་ལམ་སྟོན་ཁཝ་དཀརཔོ་འདི་ར་ཨིན་མས་ཟེར་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་སྤྱིར་བཏང་མི་སེར་ཆ་ཁྱབ་ཀྱི་མཁྱེན་རླབས་ཀྱི་དོན་ལས་ཏེ་ཉིནམ་འདི་ཏེ་དབང་པོ་སྐྱོན་ཅན་མིག་གིས་མ་མཐོང་མི་ཆ་ཁྱབ་ཀྱིས་ཏེ་ལམ་སྟོན་ཁཝ་དཀརཔོ་བཞེས་ཏེ་གི་སྦེ་ཏེ་ཁྲོམ་ཁ་ལས་ཕར་ཏེ་ད་རེས་བརྩི་སྲུང་ཞུ་དགོ་མི་གནད་དོན་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་3300ལྷགཔ་ཅིག་ཡོདཔ་ཨིན་མས། རྒྱལ་སྤྱིའི་ལམ་སྟོན་ཁཝ་དཀརཔོ་གི་ཉིནམ་འདི་ཡང་ལོ་ལྟར་བཞིན་དུ་སྤྱི་ཟླ་10པའི་སྤྱི་ཚེས་15ལུ་བརྩི་སྲུང་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཡང་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་ཚེས་14གཟའ་ཕུརཔ། གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་དུས་རྒྱུན་གྱི་ལཱ་དང་བྱ་བ་རྐྱངམ་ཅིག་འབད་ནི་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། ཏེ་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་15གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། དེ་བཟུམ་སྦེ་རྒྱལ་པོའི་གི་བཀའ་འགྱུར་ལྷག་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་གི་ཞབས་སར་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་བག་མ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཏེ་ཉི་མ་གི་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ཏེ་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་དེ་ཚུ་གཟིགས་གནང་ཟེར་ཞུ་ནི། ད་ལྟོ་གནས་ཚུལ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License Temple གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཊེམ་པལ་བ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཊེམ་པལ་བ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་ཊེམ་པལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS IMS.RUB.edu.BT གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.BT ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལུ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་Bhutan Vaccine System གི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་པས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་ཏེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གི་ཟ་ནི་གི་ལྟོ་ ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་བྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་བྱིན་ཐབས་བྱེད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། དེ་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་དེ་འབད་ས་ཅིག་རུང་རིང་ད་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཚེ་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་རྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་ནི་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པ་བཞིན་ད་ ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་གཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེ་ཤ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལས་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡང་མྱོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གིས་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ་འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག་ཏེ་འདི་ལུ་མ་དགའཝ་བཟུམ་ཅིག་འདི་ལུ་ཁ་བཏང་དོ་བཟུམ་ཅིག་ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་འདི་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ་ད་དགེ་བཤེས་ཨིན་རུང་འདྲ་མཁན་པོ་ཨིན་རུང་འདྲ་དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་འོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད་རང་གི་བུ་དང་བུམོ་ར་བསད་བཏང་ད་ས་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོགཔ་སྦེ་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན། ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་རྫིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་པོ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གིས་འབད་ས་དེ་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི། དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི། རིག་རྩལ་གྱི་སྒོ་ལས་ལཱ་འབད་མི། ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི། ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་རྩ་ཅིག་བལྟ་ད་ལྟོ་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཚུགས་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས་ ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་སྐས་ཁ་རྒྱ་ཚམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་འཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཐག་གིས་འགོ་ཐུབ་མ་ཐུབ་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་ནི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་ཅིག་ཧུམ། སྐོར་ར་ཚར་ཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཤིག་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་ར་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་ར་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་ར་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་ར་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་ར་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་ར་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར། ཁ་ར་སྒོམ་ཆུང་གིས་ཨ་ནི་གསུངས་འདུག། ཡ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་མས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ། ད་ཞག་བདུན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 ་བཞུགསཔ་ད་ མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་གིས་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་སྤྱང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིལ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་སྤྱང་ལ་ཅིག་ལྟོ་ཡི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་སྤྱང་ལ་རྐྱབ་གེ་མནོཝ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་སྤྱང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་པི་ཙ་སྦེ་ཏེ་ལྟོ་ཅིག་པི་ཙ་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོག་ཚུ་འོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་དེའི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་ཕྱིཝ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་ཕྱག་ལཱ་འབདཝ་ད་ལགཔ་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱག་པ་ཅིན་དེ་ལས་དག་བཏུབ། ད་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་ནང་གསེས་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་འཕྲིན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སྲོག་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་rubims.ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། མཛོད། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱས་སེ་བཞུགས་མི་གི་མཚན་རྟ་མཆུ་དགོན་པ་ཟེར་མི་ནང་དུས་2017ལོ་འདི་ནང་སྐྱབས་རྗེ་གི་དགོན་འཛིན་གྲྭ་ཚང་བཙུགས། མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནི་མི་ཡན་ཆད་དང་ནི་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐྱེས་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་མཛོད། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། འཛམ་གླིང་དངུལ་ཁང་གིས་སྙན་ཞུ་ཅིག་བཏོན་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་རྩིས་ལོ་2024་25ལུ་དཔལ་འབྱོར་ཡར་འཕར་འདི་བརྒྱ་ཆ་7ལྷགཔ་ཅིག་ལུ་ཡར་སེང་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་སྦེ་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་གཟའ་ཟླཝ་གི་ཚེ་རྒྱ་གར་གྱི་དངུལ་ཁང་སི་ཊེཊ་བེངཀ་ཨོཕ་ཨིན་ཌི་ཡ་ཟེར་མི་དང་གཅིག་ཁར་རུ་པི་ཐེར་འབུམ་14་སྐྱིན་འགྲུལ་ལེན་ནི་གི་གན་རྒྱ་གུ་ལུ་མཚན་ཐོ་བཀོད་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་རྒྱལ་སྤྱི་གི་བང་རྒྱུགཔ་ཚུ་ད་རིས་རྒྱལ་ཁབ་ནང་ལུ་ལྷོད་ནུག། གནས་ཚུལ་ཁ་གསལ་ཞུ་གེ། འཛམ་གླིང་དངུལ་ཁང་གིས་འཕྲལ་ཁམས་ཅིག་ཁར་ལུ་ལྷོ་ཨེ་ཤི་ཡ་གོང་འཕེལ་གྱི་སྙན་ཞུ་ཅིག་བཏོན་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་རྩིས་ལོ་2024་25ནང་ལུ་དཔལ་འབྱོར་ཡར་འཕར་འདི་བརྒྱ་ཆ་6་མ་ལངམ་ཅིག་ཡོད་མི་འདི་བརྒྱ་ཆ་7་ལྷགཔ་ཅིག་ལུ་ཡར་སེང་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་འདི་ནང་ལུ་དེ་སྦེ་དཔལ་འབྱོར་ཡར་འཕར་འདི་ཡང་དམིགས་བསལ་གྱི་ལྟ་བཤལ་ལས་སྡེ་ཚུ་གི་དཔལ་འབྱོར་འགྱོ་ཚུལ་ཅིག་སྦེ་ཡར་དྲག་འགྱོ་ཡོད་ནི་འདི་གིས་ཨིན་མས། འཛམ་གླིང་དངུལ་ཁང་གིས་འབྲུག་ལུ་ནད་ཡམས་ཐོན་པའི་ཤུལ་ལས་ལྟ་བཤལ་ལས་སྡེ་ལེགས་ཤོམ་འགྱོ་དོ་ཡོད་པའི་ཁར་ལོ་ལྔའི་འཆར་གཞི་13པའི་ནང་ལུ་མི་མང་གིས་མ་རྩ་བཙུགས་མི་འདི་ཡང་སྒྲིང་སྒྲི་ཡོདཔ་སྦེ་ཕོ་ཚོད་དཔག་ཡོདཔ་ཨིན་མས། དེ་བཟུམ་སྦེ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཚོང་འབྲེལ་དང་དཔལ་འབྱོར་གོང་འཕེལ་ཡར་དྲག་འགྱོ་བའི་བསྒང་ཡོད་མི་རྒྱལ་ཁབ་ཚུ་གི་གྲས་ལས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་ཚུལ་ཅིག་སྦེ་འགྱོ་དོ་ཡོདཔ་སྦེ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་ད་ལྟོ་འབད་བའི་བསྒང་ཡོད་མི་གཞི་རྟེན་མཐུན་རྐྱེན་གྱི་ལས་འགུལ་དང་དེ་ནང་ལས་ཡང་གློག་མེ་ལས་སྡེ་འདི་གིས་འབྲུག་གི་དཔལ་འབྱོར་བརྟན་ཏོག་ཏོ་བཟོ་ནི་ལུ་ལྷན་ཐབས་བྱུང་སྟེ་ཡོདཔ་སྦེ་བཀོད་ནུག། ཏེ་འབྲུག་ལུ་དཔལ་འབྱོར་གོང་འཕེལ་གཙོ་བོ་ར་ལྟ་བཤལ་དང་གློག་མེ་ལས་སྡེ་ཚུ་ལས་བརྟེན་ཡར་དྲག་འགྱོ་དོ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་ཚུ་ཡང་ཡོདཔ་སྦེ་ཨིན་མས། དེ་ཡང་ལྟ་བཤལ་ཡར་དྲག་འགྱོ་མི་འདི་དུམ་གྲ་ཅིག་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་དེ་ཡང་སྤྱི་ལོ་2024་དང་2025ནང་ལོ་ལྟར་ལྟ་བཤལཔ་འོང་ནི་འདི་མི་སྐྱེལ་བཀོད་མི་འདི་སྟོང་ཕྲག་50་གིས་མར་ཕབ་སྦེ་ཡོད་ནི་འདི་གིས་ཨིན་མས། དེ་བཟུམ་སྦེ་གློག་མེ་ལས་སྡེ་ནང་ལུ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཁང་ནང་ཆུ་འཛག་དོ་ཡོད་མི་འདི་གིས་ཡང་དཔལ་འབྱོར་ཡར་དྲག་བཏང་ནི་གི་དམིགས་ཡུལ་བསྐྱེད་མི་འདི་ལུ་ཐོ་ཕོག་ནི་བཟུམ་ཅིག་འདུག། དེ་དང་གཅིག་ཁར་དངུལ་རྩིས་ལྷན་ཁག་གིས་སྤྱི་ཟླ་དགུ་པའི་ནང་དཔལ་འབྱོར་གནས་སྟངས་ཀྱི་སྙན་ཞུ་ནང་སྤྱི་ལོ་2025ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་ཕྱེད་དང་དགུ་ལྷགཔ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་དེ་ཡང་དཔལ་འབྱོར་ལྷན་ཐབས་འཆར་གཞི་ནང་ལས་སྐྱིན་འགྲུལ་ཡར་སེང་འགྱོ་མི་དང་མི་མང་གིས་མ་རྩ་གཞི་བཙུགས་འབད་མི་ཡར་སེང་འགྱོ་མི་དེ་ལས་ལྟ་བཤལ་ལས་སྡེ་ཚུ་ལས་བརྟེན་ཏེ་ཨིན་མས། དེ་དང་གཅིག་ཁར་བཟོ་གྲྭ་དང་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་མི་འདི་གིས་ཡང་ཕན་ཐོགས་ཚུགས་པའི་རེ་བ་འདུག། ཏེ་ལྷན་ཁག་གིས་དུས་ཅི་གི་དཔལ་འབྱོར་ཡར་འཕར་གྱི་ཕོ་ཚོད་དཔག་མི་འདི་མར་ཕབ་འབད་དེ་ཡོདཔ་ད་དེ་ཡང་ལྟ་བཤལཔ་ཚུ་རེ་བ་བསྐྱེད་དོ་བཟུམ་ཅིག་གྲུབ་འབྲས་སྟོན་མ་ཚུགསཔ་ཨིན་མས། དེ་ལས་འབྲུག་གི་དཔལ་འབྱོར་གཞི་བཀོད་ནང་ལུ་ལཱ་འབད་མི་ཨམ་སྲུ་གི་གྱངས་ཁ་མཐོ་དྲགས་ཡོདཔ་སྦེ་ཨིན་མས། ཨིན་རུང་ལྷོ་ཨེ་ཤི་ཡ་གོང་འཕེལ་གྱི་སྙན་ཞུ་ནང་ལཱ་འབད་མི་ཨམ་སྲུ་ཚུ་ལུ་སྟབས་མ་བདེཝ་ཡོདཔ་སྦེ་བཀོད་དེ་ཡོདཔ་ད་མི་སྡེའི་སྒྲིག་གཞི་ཚུ་གིས་སྦེ་ལཱ་གཡོག་གི་གོ་སྐབས་ཚུ་ཚད་བཟོ་དོ་ཡོདཔ་ཨིན་མས། དེ་གིས་སྦེ་སྙན་ཞུ་ནང་ལུ་ལཱ་འབད་མི་ཨམ་སྲུ་གྲལ་ཁར་གཏོགས་མི་འདི་ཕོ་སྐྱེས་ཚུ་དང་འདྲ་མཉམ་སྦེ་བཟོ་ད་པ་ཅིན་མི་རེ་གི་འོང་འབབ་འདི་བརྒྱ་ཆ་50་ལྷགཔ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་སྲིད་བྱུས་ཀྱི་ཐད་ཁར་འབྲུག་གི་ལྟ་བཤལ་དང་མ་རྩ་གཞི་བཙུགས་བརྒྱུད་དེ་དཔལ་འབྱོར་ལོག་སྟེ་ར་ཡར་དྲག་བཏང་ཚུགས་ཏེ་ཡོདཔ་ལས་འབྲུག་རྒྱལ་ཁབ་འདི་ལྷོ་ཨེ་ཤི་ཡ་རྒྱལ་ཁབ་གཞན་ཚུ་གི་དོན་ལུ་དཔེ་སྟོན་གྱི་རྒྱལ་ཁབ་བཟུམ་ཅིག་ཨིནམ་སྦེ་བཀོད་ནུག། ཨིན་རུང་འཛམ་གླིང་དངུལ་ཁང་གིས་གནམ་གཤིས་འགྱུར་བ་དང་འབྲེལ་བའི་ཉེན་ཁ་ཚུ་མི་འབྱུང་ནིའི་དོན་ལུ་ཐབས་ལམ་ཚུ་སྒྲིག་དགོ་པའི་ཉེན་བརྡ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྲོལ་རྒྱུན་གྱི་ས་གོ་དང་འགྲེམས་སྟོན་ཁང་ཚུ་ཉམས་གསོ་དང་ལེགས་བཅོས་འབད་ནི་གི་དོན་ལས་ནང་སྲིད་ལྷན་ཁག་གིས་Building Fund for the Museums of Bhutan ཟེར་མི་རྒྱལ་སྤྱིའི་མ་དངུལ་བསྡུ་ལེན་འབད་ནི་གི་ཏེ་ལས་རིམ་ཅིག་འགོ་བཙུགས་ནུག། ལས་རིམ་འདི་གི་མ་དངུལ་ཡུ་ཨེསི་ཌོ་ལར་ས་ཡ་12་འབདཝ་ད་ལུ་དངུལ་ཀྲམ་གུ་ལུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བསྡུ་ནི་ཨིནམ་ད་ཏེ་མ་དངུལ་ཚུ་ཡང་སྤ་རོ་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་རྒྱལ་བརྒྱུད་འགྲེམས་སྟོན་ཁང་གི་ཕྱིའི་ལྕགས་རི་ཚུ་བཟོ་ནི་ཏེ་དེ་ལས་བཀྲ་ཤིས་སྒང་རྟ་རྫོང་གི་གནའ་ཤུལ་ས་གོ་གི་དོན་ལུ་ཨིན་མས། དེ་ཡང་ས་ཁོངས་འདི་ཚུ་རྒྱལ་སྤྱིའི་ཞལ་འཛོམས་དང་རང་ལུགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་བཟོ་བཀོད་འབད་ནི་ཨིན་མས། ལས་རིམ་འདི་གི་ཆ་ཤས་ཅིག་སྦེ་ནང་སྲིད་ལྷན་ཁག་གིས་ད་རེས་སྤ་རོ་རྟ་རྫོང་ནང་སྦེ་འབྲུག་ཨེ་ཤི་ཡ་ཟེར་མི་ལྟ་བཤལ་ལས་སྡེ་དང་གཅིག་ཁར་ལུ་ཚོང་འབྲེལ་མཉམ་འབྲེལ་གྱི་གན་རྒྱ་གུ་ལུ་མཚན་རྟགས་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་གཟའ་ཟླཝ་གི་ཚེ་རྒྱ་གར་གྱི་དངུལ་ཁང་སི་ཊེཊ་བེངཀ་ཨོཕ་ཨིན་ཌི་ཡ་ཟེར་མི་དང་གཅིག་ཁར་རུ་པི་དངུལ་ཀྲམ་རུ་པི་ཏེ་ཐེར་འབུམ་14་སྐྱིན་འགྲུལ་ལེན་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལ་བ་ཅིན་སྐྱིན་འགྲུལ་འདི་གིས་ཆུ་ལུ་བརྟེན་པའི་གི་གློག་མེ་དང་ཉིང་འཕྲོའི་གློག་མེ་གི་ལས་འགུལ་ཚུ་ལུ་མ་དངུལ་རྒྱབ་སྐྱོར་འབད་ནི་ཨིནམ་ད་ཏེ་ད་རེས་ཡོད་པའི་གི་གློག་མེ་གི་ལས་འགུལ་ཚུ་ཡང་ཉམས་བཅོས་འབད་འོང་ཟེར་ཨིན་མས། ཏེ་སྐྱིན་འགྲུལ་འདི་ལུ་བརྟེན་ཏེ་སྦེ་ལས་འཛིན་གྱིས་རྒྱལ་ཁབ་ནང་ལུ་སླར་འབྱུང་ནུས་ཤུགས་ཀྱི་མཐུན་རྐྱེན་དང་ཡུན་བརྟན་ནུས་ཤུགས་ཀྱི་དམིགས་ཡུལ་ཚུ་ཡར་དྲག་བཏང་ཚུགས་པའི་གི་རྩིས་རྐྱབ་ཨིན་མས། མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ཕར་ཚུར་འགྱོ་བའི་གི་སྐབས་ལམ་སྟོན་བཟུམ་ཅིག་སྦེ་ཁཝ་དཀརཔོ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་འགོ་འདྲེན་འཐབ་སྟེ་སྦེ་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་60ལྷགཔ་ཅིག་གིས་International White Cane Safety Day ཟེར་མི་རྒྱལ་སྤྱིའི་ལམ་སྟོན་ཁཝ་དཀརཔོ་གི་ཉེན་སྲུང་གི་ཉིནམ་བརྩི་སྲུང་འབད་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་རྒྱལ་ས་ལུ་ཁོང་ར་གི་ཁཝ་དཀརཔོ་ཚུ་ལག་ལེན་འཐབ་སྟེ་སྦེ་ལམ་འགྲུལ་འབད་ཡི། སྐྱེས་ལོ་30ལང་མི་རིན་ཆེན་དཔལ་འབྱོར་གྱིས་སྐྱེས་ལོ་7ལས་ར་ལམ་སྟོན་གྱི་ཁཝ་དཀརཔོ་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁོ་ར་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཅིག་ཨིན་རུང་ཧེ་མའི་ལོ་18ཀྱི་རིང་ཕར་ཚུར་འགྱོ་བའི་སྐབས་ཁཝ་དཀརཔོ་འདི་གིས་ཕན་ཐོགས་ཡོདཔ་ཨིན་མས། ཏེ་ལམ་སྟོན་ཁཝ་དཀརཔོ་འདི་ཏེ་ལག་ལེན་འཐབ་པའི་སྐབས་ལུ་ཏེ་རང་གི་ད་མི་ཚེ་ནང་ལུ་ཏེ་ད་ཕན་པ་འདི་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དང་པ་ཅིག་ཟེརཝ་ད་ལུ་ཏེ་ཁཝ་འདི་ཏེ་ལག་པ་ལུ་ཏེ་བསགས་ཏེ་གིས་སྦེ་ཏེ་ག་ཏེ་ར་འགྱོ་སྟེ་འབད་རུང་ཏེ་རང་གི་སེམས་ཁ་ལུ་ཏེ་ད་བློ་སྟོབས་ཅིག་ཏེ་སྐྱེ་ཚུགས་པས་ཟེར་ཞུ་ནི་ལགས། དེ་ལུ་ཏེ་རང་གི་ཆ་རོགས་ཅིག་ཡོད་དོ་བཟུམ་སྦེ་ལགས། ཏེ་ཕར་སློབ་གྲྭ་ནང་ལུ་ཏེ་སློབ་ཁང་ནང་ལུ་འགྱོ་བའི་སྐབས་དང་དེ་ལས་ཏེ་སློབ་གྲྭ་གི་ནང་འཁོད་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་བའི་སྐབས་ལུ་ཡང་ཏེ་གཞན་མི་ཚུ་ལུ་ཏེ་གནམ་མེད་ས་མེད་ཏེ་རེ་མ་དགོ་པར་ཏེ་རང་མགོ་རང་འདྲོངས་འབད་དེ་གིས་སྦེ་ཏེ་རང་འགྱོ་དགོ་མནོ་ས་ལུ་ཏེ་ཨ་ནེ་སྦེ་འགྱོ་ཚུགས་པའི་གི་ཏེ་ཁེ་ཕན་དེ་སྦེ་བྱུང་སྟེ་ར་ཡོད་ཟེར་ཞུ་ནི་ཨིན་ལགས། ཨིན་རུང་རྒྱུས་མེད་པའི་ས་གོ་ཚུ་ནང་འགྱོཝ་ད་ལཱ་ཁག་རྐྱབ་དོ་ཡོདཔ་སྦེ་བཤད་ཅི། ལམ་སྟོན་གྱི་ཁཝ་དཀརཔོ་འདི་གིས་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་གིས་མ་དོ་བར་ཁོང་དང་གཅིག་ཁར་འབྲེལ་བ་ཡོད་མི་ཆ་མཉམ་སྟབས་བདེ་ཏོག་ཏོ་བཟོ་ཚུགས་ཏེ་ཡོདཔ་ཨིན་མས། ཚུགས་པའི་སྒང་ལས་དང་པ་རང་གི་ཁྱིམ་ནང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ཨིན་ཅི་མིན་ཅི་ཁོང་དང་གཅིག་ཁར་སྡོད་དགོ་པའི་གི་ཏེ་ནེམ་ཅིག་མིན་འདུག། དེ་གི་ཐོག་ཁ་ལུ་རང་གི་ལཱ་ཙོགས་ཙོགས་ཅིག་ད་འབད་ཚུགསཔ་ཅིག་འདུག་ཟེར་ཞུ་ནི་ལགས། ད་དེ་གི་ཐོག་ཁ་ཁོང་ར་ལུ་འབད་དེ་གིས་འབད་ཟེར་ཞུ་རུང་ཁོང་ཡང་མི་གཞན་མི་ལུ་གནམ་མེད་ས་མེད་རེ་མ་དགོ་པར་ཏེ་ཁོང་ར་གིས་སྦེ་ཏེ་འགྱོ་དགོ་པའི་ས་གོ་ནང་ཁོང་ར་གིས་འགྱོ་ཚུགས་པས། ཏེ་འབད་དགོ་པའི་གི་ལཱ་དེ་ཚུ་ཁོང་ར་གིས་འབད་ཚུགས་པས་ཟེར་ཞུ་ནི་ལགས། འབྲུག་དབང་པོ་སྐྱོན་ཅན་ཚོགས་སྡེ་དང་འཁྲིལཝ་ད་དེ་སྦེ་ཉིནམ་བརྩི་སྲུང་འབད་དགོ་མི་འདི་ཡང་མི་མང་ལུ་གོ་བརྡ་སྤེལ་ཞིནམ་ལས་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཨིན་ཟེར་བཤད་ཅི། དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་དགོ་མི་གནད་དོན་གཙོ་བོ་ར་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་མི་སེར་ཆ་ཁྱབ་ཀྱི་མཁྱེན་རླབས་ཆེ་ནི་གི་དོན་ལས་ཏེ་ང་བཅས་མིག་གིས་མ་མཐོང་མི་ཅིག་ཨིན་ཟེར་བའི་གི་ངོ་རྟགས་ཅིག་ཏེ་གཙོ་བོ་ཅིག་ག་ཅི་གིས་ད་སྟོནམ་མས་ཟེར་བ་ཅིན་ལམ་སྟོན་ཁཝ་དཀརཔོ་འདི་ར་ཨིན་མས་ཟེར་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་སྤྱིར་བཏང་མི་སེར་ཆ་ཁྱབ་ཀྱི་མཁྱེན་རླབས་ཀྱི་དོན་ལས་ཏེ་ཉིནམ་འདི་ཏེ་དབང་པོ་སྐྱོན་ཅན་མིག་གིས་མ་མཐོང་མི་ཆ་ཁྱབ་ཀྱིས་ཏེ་ལམ་སྟོན་ཁཝ་དཀརཔོ་བཞེས་ཏེ་གིས་སྦེ་ཏེ་ཁྲོམ་ཁ་ལས་ཕར་ཏེ་ད་རེས་བརྩི་སྲུང་ཞུ་དགོ་མི་གནད་དོན་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་3300ལྷགཔ་ཅིག་ཡོདཔ་ཨིན་མས། རྒྱལ་སྤྱིའི་ལམ་སྟོན་ཁཝ་དཀརཔོ་གི་ཉིནམ་འདི་ཡང་ལོ་ལྟར་བཞིན་དུ་སྤྱི་ཟླ་10པའི་སྤྱི་ཚེས་15ལུ་བརྩི་སྲུང་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནམ་དགུན་རན་དོ་ཡོད་མི་དང་བསྟུན་སྤང་ཐང་དང་ཏེ་ནགས་ཚལ་ཚུ་སྐམ་ཀྲོག་ཀྲོ་ཐལ་དོ་ཡོདཔ་ལས་མེ་རྐྱེན་འབྱུང་ནི་གི་ཉེན་ཁ་དེ་ཆེ་སུ་སྦེ་ཡོདཔ་ཨིན། ཏེ་མེ་རྐྱེན་བཀག་ནི་དང་དེ་ལས་བརྟེན་པའི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་ལོ་ལྟར་བཞིན་དུ་འབྲུག་ལུ་ཡོད་པའི་གི་ཇ་པཱན་སློབ་ཕྲུག་བགྲེས་པའི་གི་ཚོགས་པ་དེ་གིས་མེ་རྐྱེན་ལས་ཉེན་སྲུང་དང་གོ་བརྡ་གི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན། དེ་བཟུམ་སྦེ་འཕྲལ་ཁམས་ཅིག་ཁར་ལུ་ཚོགས་པ་དེ་གིས་བཀྲ་ཤིས་སྒང་ལུ་སྦེ་མེ་རྐྱེན་དང་འབྲེལ་བའི་གི་སྐོར་ལས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། གཟའ་ཉིམ་གི་ཚེ་བཀྲ་ཤིས་སྒང་འབྲིང་རིམ་སློབ་གྲྭ་ནང་སྦེ་འགོ་འདྲེན་འཐབ་ཡོད་མི་གྲོང་གསེབ་མེ་རྐྱེན་ཉེན་སྲུང་དང་གོ་བརྡའི་ལས་རིམ་དེ་གིས་གྲོང་གསེབ་ཀྱི་ས་གནས་ནང་སྡོད་མི་ཚུ་མེ་རྐྱེན་བཀག་ནི་དང་སྲུང་སྐྱོབ་དེ་ལས་དེ་དང་འབྲེལ་བའི་གྲ་སྒྲིག་འབད་ཐངས་ཚུ་གི་སྐོར་ལས་ཤེསཔ་བཟོ་ནི་གི་རྩིས་རྐྱབ་ཨིན་མས། དེ་སྒང་མཁས་མཆོག་ཚུ་གིས་ཁོང་གྲལ་ཁར་གཏོགས་མི་ཚུ་ལུ་ལག་སྦྱོང་ཚུ་བྱིན་ཡོདཔ་ད་མེ་རྐྱེན་ལས་ཉེན་སྲུང་འབད་ནི་གི་དོན་ལུ་ཁག་ཆེ་བའི་གྲོས་བསྡུར་ཚུ་ཡང་འབད་ནུག། ཏེ་ལས་རིམ་དེ་ལུ་འབྲུག་ལུ་ཡོད་པའི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་ཡིག་ཚང་གིས་རྒྱབ་སྐྱོར་འབད་ནུག། སྦྱོང་བརྡར་དེ་འབྲུག་ལུ་ཡོད་པའི་ཇ་པཱན་གྱི་སློབ་ཕྲུག་བགྲེས་པའི་ཚོགས་པ་གིས་འགོ་འདྲེན་འཐབ་སྟེ་བཀྲ་ཤིས་སྒང་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲུག་གློག་མེ་ལས་འཛིན་ཡིག་ཚང་ནང་ལས་འཐུས་མི་ཚུ་གིས་བྱིན་ཡོདཔ་ཨིན་མས། ཏེ་འབྲུག་ལུ་ཡོད་པའི་ཇ་པཱན་གྱི་སློབ་ཕྲུག་བགྲེས་པའི་ཚོགས་པ་དང་འཁྲིལ་བ་ཅིན་དེ་བཟུམ་མའི་ལས་རིམ་ལས་བརྟེན་གྲོང་གསེབ་ཀྱི་ས་གོ་དང་དེ་གི་ནང་ལས་ཡང་མེ་རྐྱེན་འབྱུང་ནིའི་ཉེན་ཁ་ཆེ་སུ་ཡོད་མི་གཡུས་ཚན་ཚུ་ནང་ཉེན་ཁ་ཚུ་མར་ཕབ་འབད་ནི་དང་སྲུང་སྐྱོབ་ཀྱི་ཐབས་ཤེས་ཚུ་གི་སྐོར་ལས་ཤེས་ཚུགསཔ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། བཀྲ་ཤིས་སྒང་ལུ་ཏེ་ང་བཅས་ཏེ་རྐྱེན་ངན་འདི་ང་བཅས་མེ་གི་རྐྱེན་ངན་མ་འདྲཝ་ལེ་ཤ་འདུག། དེ་ནང་ལས་ཏེ་མེ་གི་རྐྱེན་ངན་འདི་གནམ་མེད་ས་མེད་འབྱུང་སྲིད་ནི་མས་ཟེར་ཏེ་ན་ཧིང་ཡང་ང་བཅས་ནཱ་ཚལ་མ་འདི་ཚུ་ནང་ལུ་གནམ་མེད་ས་མེད་མེ་འགྱོ་སྟེ་གིས་སྦེ་ཏེ་འདི་གི་དཀའ་ངལ་སྦོམ་ཐོན་ས་ང་བཅས་ཀྱིས་མཐོང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་ལུ་ཏེ་ང་བཅས་ཀྱིས་ཏེ་སྤེལ་ཐབས་ཀྱི་ཡུན་བརྟན་སྤེལ་ཐབས་ཀྱི་ཐབས་ཤེས་གནས་སྐབས་ཏེ་ང་བཅས་ར་གིས་ཏེ་འཛིན་སྐྱོང་ག་དེ་སྦེ་འཐབ་ནི་ཨིན་ན་ཏེ་ང་བཅས་ར་གྲ་སྒྲིག་ག་དེ་སྦེ་འབད་ནི་ཨིན་ན། ལས་རིམ་དེ་ནང་རྫོང་ཁག་བདག་སྐྱོང་ལས་འགོ་དཔོན་ཚུ་བརྩིས་ཏེ་མི་སྡེའི་ནང་ལས་མི་བསྡོམས་30ལྷགཔ་ཅིག་གིས་གྲལ་ཁར་གཏོགས་ནུག། རྐྱེན་ངན་དག་ཁན་གྱི་ནོམ་ཧང་ག་རང་བྱུང་། རང་བཞིན་གྱི་རྐྱེན་ངན་དཔེར་ན་མེ་རྐྱེན་བཟུམ་ཚུ་ནམ་འབྱུང་འོང་ག་སླབ་ར་མི་ཤེསཔ་ལས་གྲ་སྒྲིག་འབད་སྡོད་དགོཔ་འདི་ཁག་ཆེ་བས། གྲ་སྒྲིག་འབད་དེ་ཡོད་རུང་ལ་ལུ་གིས་ག་ཅི་འབད་དགོཔ་ཨིན་ན་ཤེས་རུང་ལ་ལུ་གིས་ག་ཅི་འབདཝ་དྲག་ག་ཡང་མ་ཤེས་པར་ལུས་དོ་འོང་། དེ་འབདཝ་ལས་ཉིནམ་གཅིག་གི་སྦྱོང་བརྡར་ལས་རིམ་འདི་རྐྱེན་ངན་ཚུ་བྱུངམ་ད་ག་ཅི་འབདཝ་དྲག་ག་མ་ཤེས་མི་ང་བཅས་བཟུམ་ལུ་ཕན་ཐོགས་འདུག། ཨའི་མ་ཤེས་ཁན་ག་ནི་ལགས་གནམ་མེད་ས་མེད་ཕན་ཐོགས་པ་ཞུ་ཅི་ལགས། མི་ག་རང་བརྟེན་ལོ་ཤུགས་མ་བཀལ་ནི་ལགས་ཤོ་ལས་ཁྱོད་དོར་མ་ལ་ལགས། ང་གིས་ལས་རིམ་འདི་ལས་ཐོབ་མི་ཡོན་ཏན་འདི་ང་རའི་བཟའ་ཚང་དང་ཁྱིམ་ཚང་ཚུ་བརྩིས་ཏེ་མི་གཞན་མི་ཚུ་ལུ་སྤེལ་ནི་གི་མནོ་བསམ་བཏང་དོ། མང་པོ་རང་ཨའི་ལ་ཨམ་མ་བ་དེ་གི་ ཨམ་སྲུ་ཚུ་གིས་བཞེས་སྒོ་འབད་བའི་སྐབས་མང་ཤོས་ཅིག་མེ་རླུང་ལག་ལེན་འཐབ་དགོ་པས། ཏེ་ང་བཅས་ཀྱིས་མེ་རླུང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་སྐབས་ག་དེ་སྦེ་འབད་དགོཔ་ཨིན་ན་ཧ་གོ་ཡི། རྒྱལ་གཞུང་འབྲུག་གི་འགག་སྡེའི་ལོ་ལྟར་རྩིས་དཔྱད་ཀྱི་ཐོ་དེབ་2024ཅན་མ་དང་འཁྲིལཝ་ད་ན་ཧིང་མེ་རྐྱེན་གྱི་སྙན་ཞུ་140ལྷགཔ་ཅིག་སྙན་ཞུ་འབད་ཡོད་ས་ལས་ཁྱིམ་མེ་རྐྱེན་68དང་ནགས་ཚལ་མེ་རྐྱེན་27དེ་ལས་སྤང་མེ་31དེ་ཅིག་བྱུང་ཡོདཔ་སྦེ་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་གི་ཁྲིམས་སྲུང་འགག་པ་གིས་གཟའ་སྤེནམ་གྱི་ཕྱི་རུ་དྲང་ཕུ་ཁྲོམ་ཁ་ལུ་ལྷ་ཁང་ཅིག་ནང་ལས་ཨརཝ་བརྐུ་ཡོད་པའི་དོགས་པ་ཡོད་མི་སྐྱེས་ལོ་23ལང་མི་ཕོ་སྐྱེས་ཅིག་བཟུང་ནུག། གནས་ཚུལ་བྱུང་ཁུངས་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་དེ་གིས་ལྷ་ཁང་དང་དཀོན་གཉེར་གྱི་ཁྱིམ་ནང་ལུ་ལྡེ་མིག་ཕྱེ་སྟེ་སྦེ་འཛུལ་ནུག་ཟེར་ཨིན་མས། དེ་ལས་སྟོན་པ་གི་སྐུ་ཅིག་དང་སྒྲོལ་མའི་གི་རྒྱན་ཆ་ཚུ་དངུལ་གྱི་མཆོད་པའི་གི་ཏིང་ཅིག་དང་གཅིག་ཁར་ཏེ་གཞན་མི་གི་ཅ་ལ་ཚུ་ཡང་ཨརཝ་བརྐུ་འབག་ནུག་ཟེར་ཨིན་མས། བྱ་ངན་དེ་ཡང་ལྷ་ཁང་གི་དཀོན་གཉེར་དེ་ས་གནས་གཞན་ཅིག་ཁར་ལུ་ཆོས་ཕྱོགས་ཀྱི་ལས་རིམ་ནང་ལུ་གྲལ་ཁར་གཏོགས་པའི་གི་སྐབས་བྱུང་ཡོདཔ་ཨིན་མས། ཨིན་རུང་ཨརཝ་བརྐུ་མི་ནང་ཏེ་དོགས་པ་ཡོད་པའི་གི་ཕོ་སྐྱེས་དེ་དེ་ཚེ་ཕྱི་རུ་ར་དྲང་ཕུ་ཁྲོམ་གྱི་ཆང་ཁང་ཅིག་ནང་ལུ་བཟུང་ཡོདཔ་སྦེ་བཤད་ཅི། ད་རུང་ཕོ་སྐྱེས་དེ་ལས་ལྷ་ཁང་དང་དཀོན་གཉེར་གྱི་ཁྱིམ་ནང་ལས་ཨརཝ་ཤོར་ཡོད་མི་ཚུ་ལོག་ཐོབ་ནུག། དེ་དང་གཅིག་ཁར་ཁྲིམས་སྲུང་འགག་པ་ཚུ་གིས་ཞིབ་དཔྱད་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། Potbar Mountain Horticulture Promotion ཟེར་གངས་རིའི་ལྡུམ་ར་རིག་པའི་གི་ལས་འགུལ་གཞི་བཙུགས་འབད་མི་ཀུན་བཟང་དབང་འདུས་ཀྱིས་སྤྱི་ལོ་2024ལོའི་ Doctor APJ Abdul Kalam International Award ཟེར་མི་གཟེངས་བསྟོད་ཐོབ་ཡོདཔ་ཨིན་མས། གཟེངས་བསྟོད་དེ་ཡང་ད་རེས་རྒྱ་གར་ཀོལ་ཀ་ཏ་ལུ་འབད་བྱིན་ནུག། ཏེ་གཟེངས་བསྟོད་དེ་ཡང་ཁོ་གིས་གྲོང་གསེབ་ཀྱི་སོ་ནམ་གྱི་ལཱ་དང་མཐའ་འཁོར་ཉམས་སྲུང་ལུ་གཙོ་བོ་བཏོན་ཡོད་པའི་གི་ངོས་འཛིན་ལུ་བྱིན་ཡོདཔ་ཨིན་མས། འབྲུག་གི་ལྡུམ་ར་རིག་པའི་གི་ཚོགས་པ་གིས་གདམ་ཁ་རྐྱབ་པའི་གི་ཤུལ་ཁོ་གིས་སྤྱི་ལོ་2019ལུ་སྤུ་ན་ཁ་དགོན་ཤར་རི་རྒེད་འོག་ནང་ལུ་ས་ཆ་ཨེ་ཀར་10དེ་ཅིག་ནང་ལུ་ལས་འགུལ་འདི་འགོ་བཙུགས་ནུག། སྤུ་ན་ཁ་སྟོད་ཝང་རྒེད་འོག་འོ་ལ་ཐང་ལུ་ཡོད་པའི་གི་ཕོ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཏེ་ད་རེས་མི་ཚུ་གིས་ཁུར་ཆ་ཚུ་གྱལ་པ་འབག་སྟེ་སྦེ་གཙང་ཆུ་གུ་ལས་སྤྲིན་ཟམ་ཅིག་ཡོད་མི་འདི་ལག་ལེན་འཐབ་དོ་ཡོདཔ་ཨིནམ་ད་སྤྲིན་ཟམ་དེ་ལག་ལེན་འཐབ་སྟེ་ར་ལོ་40ལྷགཔ་ཅིག་ཡར་སོ་ནུག། ཏེ་དེ་འབདཝ་ལས་ས་གནས་ཀྱི་མི་ཚུ་གིས་སྤྲིན་ཟམ་གུ་ལས་ཁུར་ཆ་ལྗིད་ཅན་ཚུ་འབག་འགྱོ་བའི་གི་སྐབས་ལཱ་ཁག་བཏངམ་མས་ཟེར་ཨིན་མས། ཨ་ནི་སྤྲིན་ཟམ་འདི་ཉིམ་རིན་ཆེན་མེད་པར་སྐྱེ་བ་ནང་ཚ་ཆུ་ཕུག་སྤྱི་འོག་གི་སློབ་ཕྲུག་ཚུ་གིས་ཆུ་ཕར་ཁ་ལུ་ཡོད་པའི་འོ་ལ་ཐང་སློབ་གྲྭ་ནང་འགྱོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འོ་ལ་ཐང་ལུ་གསོ་བའི་སྨན་བཅོས་ཁང་ཅིག་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་ཡང་ཡོདཔ་ཨིན་མས། མ་གཞི་ཆུའི་ཕར་ཁ་དང་ཚུར་ཁ་ཕྱོགས་གཉིས་ཆ་ར་གི་ནང་ལུ་སྣུམ་འཁོར་ལམ་ཡོད་དེ་འབད་རུང་གཙང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་མི་ཚུ་ཐབས་ར་མེད་པར་དོ་ཚུ་སྤྲིན་ཟམ་དེ་གུ་ལས་མི་གིས་འབག་སྟེ་བསྐྱལ་དགོཔ་ཐོན་ཏེ་འདུག། དེ་དང་གཅིག་ཁར་གནམ་དགུན་ཟམ་དེ་གུ་བ་མོ་ཆགས་ཏེ་སྒལ་རྟ་རྐྱབ་འགྱེལ་ནི་གི་ཉེན་ཁ་ཡོདཔ་མ་ཚད་གནམ་བྱཱར་ཆུའི་ཚད་ཡར་སེང་འགྱོ་དོ་ཡོདཔ་ལས་ས་གནས་ཀྱི་མི་སེར་ཚུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ཟམ་གྱི་གུ་ལས་ཚུར་འོང་འབད་འབད་འབད་རུང་རྟ་བདའ་དགོ་རུང་ནོར་བདའ་དགོ་རུང་ཨ་ལུ་དེ་ཚུ་སི་ཀུལ་ནང་འོང་དགོ་རུང་ག་ཅི་ལུ་ར་འབད་ས་ཅི་རུང་ཕན་ཐོགས་འདི་སྦོམ་སྦེ་ར་འོང་ནི་མས། ང་རའི་ཁ་ཐུག་ལས་དེ་སྦེ་ཞུ་ནི། དེ་གུ་ལུ་ནཱ་ལས་མར་གྱི་དུས་ཚོད་འདི་ཌིས་ཊེནསི་ད་རིང་ཐུང་འདི་ནཱ་ལས་མར་འབད་བ་ཅིན་ཐུང་དྲགས་ཨིན་ལགས། མར་བསམ་སྡིངས་ཁ་ཚུན་ཚོད། གཙོ་བོ་ར་གནམ་བྱཱར་ལུ་འབདཝ་ད་ཏེ་ད་ཆུ་སྦོམ་ཐོན་འབདཝ་ད་ཏེ་ང་བཅས་སློབ་དཔོན་ཆ་ཁྱབ་ཏེ་ད་མར་ནཱ་ལས་བཏངམ་ཅིག་ཏེ་ང་བཅས་སློབ་དཔོན་གཉིས་མར་འགྱོ། གཅིག་ཕར་ཁ་སྡོད་གཅིག་ཚུར་ཁ་སྡོད་སྦེ་ཏེ་ཨ་ལོ་ཚུ་རེ་རེ་སྦེ་ཏེ་ཟམ་གུ་ལས་ཕར་ཨ་ནི་སྦེ་ར་བཏང་དོ་ལགས། རོགས་ཕམ་འདི་ཚུ་ཡང་ཏེ་ནཱ་ཟམ་ལས་བརྟེན་ཏེ་སྦེ་ད་ཨ་ལོ་ནཱ་སྐྱེལ་བར་འོང་། ད་རུང་ཕྱི་རུ་ལོག་ཡར་འགྱོ་འབདཝ་ད་ཁོང་ལུ་ཡང་སྟབས་མ་བདེཝ་ཨིན་པས། ད་ཨ་ནི་འབདཝ་ད་ཟམ་ཅིག་ར་ལེགས་ཤོམ་སྦེ་འབད་ཚུགས་པ་ཅིན་འདི་ང་བཅས་སློབ་གྲྭ་ལུ་ཡང་སྟབས་བདེ་ཏོག་ཏོ་ཁོང་ཕམ་ལུ་ཡང་སྟབས་བདེ་ཏོག་ཏོ་ཅིག་ད་བྱུང་ཚུགས་ནི་མས་ལགས། ཟམ་འདི་ལྟ་ར་འདྲཝ་ཅིག་འབད་བ་ཅིན་ད་ང་བཅས་ར་ག་ར་ད་ག་ར་མེད་མི་ཅིག་ག་ཡང་མིན་འདུག་སྨོ་ཤིག་ལགས། སྣུམ་འཁོར་ཡོད་པའི་སྒང་ལས་ད་དྲོ་པ་ནཱ་བསྐྱལ། ཏེ་བློ་བདེ་བ་ལགས། དྲོ་པ་ནཱ་བསྐྱལ་བཞག་ད་རུང་ཕྱི་རུ་ལུ་རང་གིས་ལེན་འབག་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཉིས་པ་གསུངམ་ད་ལུ་ད་ང་བཅས་སྟབས་བདེ་མི་འདི་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་རྒེད་འོག་ནང་འགྱོ་སྟེ་འབད་རུང་ལགས། ཏེ་དེ་དང་གཅིག་ཁར་ལུ་ང་བཅས་ཀྱིས་མར་ཆུ་ཚོད་ཁྲོམ་ཁ་ལུ་ཚོང་བཙོང་པར་འགྱོ་སྟེ་འབད་རུང་ང་བཅས་ལམ་འདི་ནང་ལུ་ཁ་ཐག་ཐུང་ནི་དེ་གིས་ལགས། ཏེ་ནཱ་ལས་མར་སྟབས་བདེ་ཟེར་ལགས། གནད་དོན་འདི་གུ་རྫོང་ཁག་ཚོགས་འདུ་གི་སྐབས་གསུང་གྲོས་ལེ་ཤ་ཅིག་ར་གནང་ཡོད་རུང་ཟམ་རྐྱབ་ནི་གི་འཆར་གཞི་དེ་མ་དངུལ་ལངམ་སྦེ་མེདཔ་ལས་ཐོག་ལུས་སོཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ད་རུང་ར་ལས་འགུལ་དེ་ལུ་གཙོ་རིམ་བཟུང་དོ་ཡོདཔ་སྦེ་བཤད་ཅི། ཏེ་ང་རའི་ཁ་ཐུག་ལས་དུས་ཅི་ཏེ་ད་གནམ་ལོ་2024དང་25གི་འཆར་གཞི་ནང་ལུ་ཏེ་ད་གཞུང་ལས་གནང་མི་གི་ཏེ་བ་ཇེཊ་STP བ་ཇེཊ་འབུམ་50འདི་ཏེ་དེ་ནང་ལུ་ཏེ་བཏང་ཞིནམ་ལས་ཏེ་ད་ཟམ་འདི་ཏེ་བཏགས་ནི་སྦེ་ཏེ་ད་འཆར་གཞི་དེ་སྦེ་བརྩམས་ཏེ་ཨིན་ཟེར་ཞུ་ནི་སྦེ་ཨིན། ཏེ་སྦེ་དེ་གུ་ཁ་སྐོང་མ་ལངམ་འདྲཝ་ཅིག་འབད་བ་ཅིན་ཏེ་འབྲེལ་བ་ཡོད་པའི་གི་ཏེ་ད་ལྷན་ཁག་ཆ་ཁྱབ་ཀྱིས་ཏེ་རྒྱབ་སྐྱོར་མ་བཏུབ་སྦེ་ར་གནང་འོང་ཟེར་ང་བཅས་རྒེད་འོག་སྟེང་འོག་རྒེད་འོག་ཁ་ཐུག་ལས་ཏེ་དེ་སྦེ་རེ་བ་དེ་སྦེ་ར་ཏེ་སྦོམ་སྦེ་བསྐྱེད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཟམ་འདི་རྐྱབ་ད་པ་ཅིན་དེ་གིས་སྟོད་ཝང་རྒེད་འོག་གི་མི་སེར་ཚུ་གིས་མ་དོ་བར་ཆུ་སྦུག་ཚ་ཆུ་འགྱོ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་སྒོམ་གྲུ་ལུ་སྡོད་མི་ཚུ་མིག་ཏོ་དང་ལྷ་པ་རྣམ་ཅོ་དང་སྐོམ་དེ་ལས་སོ་གི་སྨན་བཅོས་ཚུ་ཞབས་ཏོག་ཐོབ་ནི་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ད་རེས་ས་གོ་འདི་ནང་ལུ་གསོ་བའི་གི་ཁྱད་ཆོས་ཚུ་མེདཔ་ལས་ནདཔ་ཚུ་ཡང་ཏེ་ཐབས་ར་མེད་པར་ས་ཐག་རིང་ས་བསམ་རྩེ་དང་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འབད་འདུག། དེ་གུ་ཏེ་ནང་འཁོད་ཀྱི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཧེང་སྐལ་ར་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། སྒོམ་གྲུ་སྨན་ཁང་ནང་ལས་མི་9000ལྷགཔ་ཅིག་ལུ་གསོ་བའི་ཞབས་ཏོག་བྱིན་དོ་ཡོད་རུང་ད་རེས་སྨན་ཁང་འདི་ནང་ལས་ཁག་ཆེ་བའི་མིག་ཏོ་དང་རྣམ་ཅོ་ལྷ་པ་དང་སྐོམ་དེ་ལས་སོ་གི་སྨན་བཅོས་ཀྱི་ཐད་ཁར་ཞབས་ཏོག་མི་ཐོབ་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་ཞབས་ཏོག་དེ་ཚུ་གི་དོན་ལས་དུས་ཡུན་ཆུ་ཚོད་གཉིས་གཉིས་ལྷགཔ་རེ་འགྲོ་འགྲུལ་འབད་དེ་བསམ་རྩེ་དང་ཡང་ཅིན་ཕུན་ཚོགས་གླིང་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། ད་རུང་ས་གནས་དེ་ཚུ་གི་བར་ན་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་གནམ་བྱཱར་ཆར་ཆུ་འབེལ་བའི་སྐབས་གསོ་བའི་ཞབས་ཏོག་ཐོབ་ནི་ལུ་ཧེང་སྐལ་ར་དཀའ་ངལ་འབྱུང་དོ་ཡོདཔ་སྦེ་བཤད་ཅི། हस्पिटल सानो हो यहाँनिर। ང་བཅས་ནཱ་ལུ་སྨན་ཁང་ཅིག་ཡོད་དེ་འབད་རུང་བསམ་རྩེ་བཟུམ་ཅིག་ར་སྦོམ་མེད། ཏེ་མིག་ཏོ་དང་ལྷ་པ་དེ་ལས་རྣམ་ཅོ་དང་སྐོམ་གྱི་གསོ་བའི་ཁྱད་ཆོས་ཅིག་མེདཔ་ལས་གློ་བུར་གྱི་སྐབས་ཞབས་ཏོག་དུས་ཚོད་ཁར་ཐོབ་ནི་ལུ་དཀའ་ངལ་བྱུངམ་མས། डाक्टर पनि आँखा, दाँतको डाक्टर थियो, दाँतको डाक्टर बाहिर गइहाल्यो। आँखाको डाक्टर थियो पहिला, डेन्टलको थियो। ཧེ་མ་འབད་བ་ཅིན་ནཱ་ལུ་མིག་ཏོ་དང་སོ་གི་དྲུང་འཚོ་ཁྱད་ཆོས་ཅིག་ཡོད་རུང་ད་རེས་ག་ཡང་མེད། ཏེ་དྲུང་འཚོ་ཁྱད་ཆོས་ཅིག་མེད་པའི་སྒང་ལས་ང་བཅས་ཆ་ཁྱབ་བསམ་རྩེ་དང་ཡང་ན་ཕུན་ཚོགས་གླིང་སྨན་ཁང་ནང་འགྱོ་དགོཔ་ལས་དུས་ཚོད་དང་ཟད་འགྲོ་ཐེབས་བཏང་དགོ་པས། དེ་གི་ཐོག་ཁར་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཆར་ཆུ་འབེལ་བའི་སྐབས་ལམ་འདི་བདའ་སྟེ་རྒྱུན་འགྲུལ་ར་འཐབ་མ་ཚུགསཔ་ཐལཝ་མས། बर्खाको समयमा पाइँदैन। अब आई डाक्टर छैन, इएनटी छैन, इएनटी थियो फर्क। ནཱ་གི་དྲུང་འཚོ་ཁྱད་ཆོས་འདི་ཨོསི་ཊྲེ་ལི་ཡ་ལུ་ཡར་སོ་ཡི། དེ་ལས་ཚུར་དྲུང་འཚོ་ཚབ་མ་ག་ཡང་མ་འོང་། གློ་བུར་གྱི་གནས་སྟངས་ཐོནམ་ད་རྒྱ་གར་གྱི་ལམ་ཁ་ལས་འགྱོཝ་ཨིན་རུང་འཕྲལ་འཕྲལ་སྣུམ་འཁོར་ཚུ་མནོ་མནོ་ས་མི་ཐོབ་ལས་གནས་སྟངས་ཧེང་སྐལ་ར་སྟབས་མ་བདེ་ཁག་ཁ་འགྱོཝ་མས། हस्पिटल कोही बेला हाम्रोमा गाडी हुँदैन। ཨིན་རུང་བསམ་རྩེ་རྫོང་ཁག་གི་གསོ་བའི་ལས་ཚན་གྱིས་བཀོད་མི་ནང་གསོ་བའི་ལམ་ལུགས་དང་འཁྲིལཝ་ད་སྒོམ་གྲུ་སྨན་ཁང་ནང་མིག་ཏོ་དང་རྣམ་ཅོ་ལྷ་པ་དང་སྐོམ་དེ་ལས་སོ་གི་ཞབས་ཏོག་ཚུ་གཏན་འཇགས་སྦེ་ཐོབ་ཐབས་མིན་འདུག་ཟེར་ཨིན་མས། ཏེ་སྨན་ཁང་དེ་ནང་སྤྱིར་བཏང་གི་དྲུང་འཚོ་རྐྱངམ་ཅིག་ཐོབ་ནི་གི་འོས་འབབ་འདུག་ཟེར་ཨིན་མས། ད་རུང་རྫོང་ཁག་གསོ་བའི་ལས་ཚན་གྱིས་སླབ་མི་ནང་ཧེ་མ་ཡོད་པའི་ཞབས་ཏོག་ཚུ་ཡང་དེ་སྒང་སྨན་ཁང་དེ་དཔལ་ལྡན་རྩི་ས་དབང་འཛིན་གྱིས་འཛིན་སྐྱོང་འབད་ནི་དེ་གིས་ཐོབ་ཐོབཔ་ཨིན་ཟེར་བཤད་ཅི། རྫོང་ཁག་གསོ་བའི་ལས་ཚན་དང་འཁྲིལཝ་ད་ཁོང་གིས་མིག་ཏོ་དང་ལྷ་པ་རྣམ་ཅོ་དང་སྐོམ་དེ་ལས་སོ་གི་སྨན་བཅོས་ཚུ་ཉེ་འདབས་ཀྱི་རྒེད་འོག་ཚུ་ལས་སྙན་ཞུ་ལྷོད་མི་དང་འཁྲིལ་ཞབས་ཏོག་ཚུ་བྱིན་དོ་ཡོདཔ་སྦེ་ཨིན་མས། ཏེ་ད་རེས་སྒོམ་གྲུ་སྨན་ཁང་ནང་སྤྱིར་བཏང་གི་དྲུང་འཚོ་བརྩིས་ཏེ་གསོ་བའི་ལས་རོགསཔ་27དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་རྒྱལ་སྤྱི་གི་བང་རྒྱུགཔ་ཚུ་ཏེ་ད་རེས་རྒྱལ་ཁབ་ནང་ལུ་ལྷོད་ནུག། ཁོང་བང་རྒྱུགཔ་ཚུ་གིས་ནངས་པ་འབྲུག་པའི་གི་བང་རྒྱུགཔ་བདུན་དང་གཅིག་ཁར་ལུ་སྟག་ཚང་ལུ་ལམ་འགྲུལ་འབད་དེ་སྦེ་གཟའ་པ་སངས་ཀྱི་ཚེ་མགར་ས་ལུ་འགྱོ་ནི་ཨིན་མས། དེ་ལས་ཁོང་བང་རྒྱུགཔ་ཚུ་མགར་ས་ལུ་ལྷོད་པའི་གི་ཤུལ་བང་རྒྱུག་གི་སྐབས་འཕྲུལ་རིག་དང་གསོ་བ་དང་འབྲེལ་བའི་གི་སྐོར་ལས་གོ་བརྡ་སྤྲོད་ནི་ཨིནམ་མ་ཚད་མཐའ་དཔྱད་ཀྱི་སྦྱང་བ་ཚུ་ཡང་འབད་ནི་ཨིན་མས། ཏེ་རྒྱལ་སྤྱི་དང་ནང་འཁོད་ཀྱི་བང་རྒྱུགཔ་16གིས་ཀི་ལོ་མི་ཊར་200ལྷགཔ་ཅིག་ལ་དང་ལུང་ཚུ་བརྒལ་ཏེ་སྦེ་བང་རྒྱུག་དགོཔ་ཨིནམ་ད་བང་རྒྱུག་གི་ཏེ་ལས་རིམ་འདི་འཛམ་གླིང་ནང་ལུ་བང་རྒྱུག་གི་ལས་རིམ་ཚུ་གི་གྲས་ལས་ལཱ་ཁག་ཤོས་ཅིག་ཨིན་མས། ཏེ་དེ་དང་གཅིག་ཁར་ལུ་བང་རྒྱུག་འདི་སྤྱི་ཟླ་འདི་གི་སྤྱི་ཚེས་24ལུ་ལ་ཡ་ལས་སྦེ་འགོ་བཙུགས་ཏེ་སྦེ་སྤྱི་ཚེས་28ལུ་བུམ་ཐང་ལུ་སྦེ་མཇུག་བསྡུ་ནི་གི་ལས་རིམ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་དུ་ཞུ་གེ། འཛམ་གླིང་དངུལ་ཁང་གིས་སྙན་ཞུ་ཅིག་བཏོན་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་རྩིས་ལོ་2024དང་25ལུ་དཔལ་འབྱོར་ཡར་འཕར་འདི་བརྒྱ་ཆ་7ལྷགཔ་ཅིག་ལུ་ཡར་སེང་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་སྦེ་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་གཟའ་ཟླཝ་གི་ཚེ་རྒྱ་གར་གྱི་དངུལ་ཁང་སི་ཊེཊ་བེངཀ་ཨོཕ་ཨིན་ཌི་ཡ་ཟེར་མི་དང་གཅིག་ཁར་རུ་པི་ཐེར་འབུམ་14སྐྱིན་འགྲུལ་ལེན་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་རྒྱལ་སྤྱི་གི་བང་རྒྱུགཔ་ཚུ་ད་རིས་རྒྱལ་ཁབ་ནང་ལུ་ལྷོད་ནུག། གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། འཕྲོ་མཐུད་དེ་གིས་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་ཚེས་14གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ཏེ་ལཱ་དང་བྱ་བ་འབད་ནི་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་ནི་སྤོ་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཏེ་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཏེ་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་གི་ཚེས་15གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་རྒྱལ་བའི་གི་བཀའ་འགྱུར་ལྷག་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་བག་མ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཏེ་ཉི་མ་གི་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ཏེ་ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མའི་ཀོ་རོ་སོཕཊ་སར་ཝར་ལའི་སེནསི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཊེམ་པལ་བ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2329600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS་IMS.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེས་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་འཇུག་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་མི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་6གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་ཚུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་གནམ་ལོ་2024གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་གཏང་དགོ་པ་ཅིན་ཡར་སེང་གཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་འདི་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁག་ཁྱེར་གནང་མི་གི་ཏེ་ང་བཅས་འདི་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་གཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེ་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཅིག་ཏེ་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་གཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་བཙུགས་ཏེ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་གཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3་ལས་ཡར་ཆེ་ཏེ་ང་བཅས་སློབ་རིམ་དྲུག་པ་དང་བརྒྱད་པ་སློབ་རིམ་10་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱིས་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་གཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་སྦེ་མེན་པ་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྲ་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨེ་ཌུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཨེ་ཌུ་ཀེར་གྱི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་དེ་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱིས་བཟོ་བཟོཝ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་ལུ་ཞུ་དེ་འབད་བ་ཅིན་ང་བཅས་ཨེ་ཌུ་ཀེར་འདི་100% truly made in Bhutan གི་པྲོ་ཌག་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་ནང་འཁོད་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། དེ་ནང་ལུ་ད་ང་བཅས་ཀྱིས་ལཱ་འབད་དེ་གིས་སྦེ་ལོ་3་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་3་གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གིས་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་འདི་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གིས་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་འདི་ད་འདི་ད་ལྟོ་བ་ཙམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་འདི་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་འདི་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་འདི་ཚུ་ལགས། ད་འདི་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་འདི་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྲ་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་འདི་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་འདི་ཚུ་ཨིན་མས་པ་ལགས། འདི་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་འདི་ཚུ་དཔེ་ཆ་ལྟཝ་ཚརཝ་ཅིག་འདི་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་འདི་ཚུ་གིས་ད་རིས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་འདི་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཕྲང་ཕྲང་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་འདི་ང་བཅས་ཨའི་བེསི་ལས་སྡེ་དང་ཨེ་ཌུ་ཀེར་ལས་སྡེ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨེ་ཌུ་ཀེར་གྱི་ད་རིམ་ལུགས་ཟེར་ནི་མེད་ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙ་ག་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་རིམ་12་པ་མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གིས་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12་ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99་དེ་ཅིག། ཏེ་ང་བཅས་བསྡོམས་ཏེ་གིས་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨེ་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ ལྕོགས་གྲུབ་ཅན་ཙང་ཙ་ར་ཡོད་ཟེར་ཞུ་ནི་སྦེ། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ལགས། ད་ང་བཅས་ཀྱིས་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཟླཝ་གསུམ་དང་ཟླཝ་དྲུག་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ནང་ལུ་བཙུགསཔ་ཨིན་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ནཱ་ད་ཨི་ཌུ་ཀེ་ཨེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མི་ག། དེ་ལས་གཞན་ག་ཅི་ར་གསུང་ནི་རུང་ཨི་ཌུ་ཀེ་ཨེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནང་ལུ་ད་ཨི་ཌུ་ཀེ་ཨེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅི་འགོ་དང་པ་ཨིན་མས་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གིས་འབད་རུང་ཡང་ད་གདོང་ལེན་འོང་སྟེ་གིས་འབད་རུང་ཡང་ད་མ་ཤེས་ཏེ་གིས་འབད་རུང་ཡང་ད་ང་བཅས་ཀྱི་ནཱ་འདི་ཚུ་གི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ད་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ད་ལྷག་སྟེ་གིས་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ད་ལྟོ་ཨི་ཌུ་ཀེ་ཨེར་གྱི་ལས་སྡེ་གིས་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁག་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨི་ཌུ་ཀེ་ཨེར་གྱི་ནང་དོན་ཚུ་ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨི་ཌུ་ཀེ་ཨེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས་ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལུ་མ་ཧེ་ཟེབ་ཅིག་འདི་ནང་ལུ་ཏེ་3D་གི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3D་ཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་དེ་སྦེ་འབདཝ་ད་ལུ་ནཱ་འོང་སྟེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ། ཏེ་དེ་ལས་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3D་གི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3D་ཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གི་ཨ་བིས་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3D་ཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3D་ཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ད་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེབ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེག་ཊར་ཟེར་ཌེ་བེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེག་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3D་སོཕ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་པར་བཏུབ་པའི་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་ས་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་མི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཏེ་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤརཝ་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། གཅིག་ཡོད་པའི་བྱེད་པ་དབྱེ་བ་གསུམ་པམ་འདི་ཨིན། ཁྱོད་ཀྱིས་ལས་དང་བྱ་ཚིག་རྐྱངམ་གཅིག་ཡོད་མི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་ཕབ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D ཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བིས་ནང་ལཱ་འབད་འབད་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་རྩེདཔ་དགོ་པས་པ། འཁྲབ་རྩེདཔ་འདི་ད་ང་བཅས་ཀྱིས་ནཱ་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབདཝ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱིས་དེ་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གིས་དེ་ལས་ལའིཀ་བུ་ལུ་པིརིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀིརིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱིས་དེ་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱིས་དེ་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ་ལའིཀ་ཨ་ནི་ད་ཀེ་རེག་ཊར་གྱིས་བློ་སླབ་དགོ་པས། བློ་སླབ་ད་ལུ་ཁོང་གིས་ཨ་ནི་བོའིསི་འདི་ཚུ་འདི་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབད་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་ལྟད་མོ་ལབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའུལ་ཟེར་སླབ་མས་པ། ཏེ་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་གནང་ཅི་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀམ་པོ་ཟི་ཤཱན་ནང་ཨིན་ལགས། ཀམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་གནང་ཅི་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཏོན་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་དེ་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཀྱིས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལུ་ཕར་བཙུགས་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པ་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་སྒྲིག་པའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཟེར་མི་ལགས་ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཅིག་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་སྒྲིག་སྟེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་སྒྲིག་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཛིཀ་ཅིག་མེན་སྙན་ཆ་ཅིག་ཚུ་འདི་དང་འབྲེལ་བའི་ད་རུང་སྒྲ་རེ་ཚུ་དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་རྟེན་ཚུ་ག་ར་ང་བཅས་ལོག་ལོག་འདི་ནང་ལུ་བཙུགས་པས་ཟེར་ཞུ་དོ། ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་རྟེན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་དང་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་ཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁ་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད་དེ་ཐོག་ཁ་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁ་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་རྟེན་ཚུ་ག་ར་བཟོ་ཚར་བའི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེར་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་སྦེ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབདཝ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ། ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་དེ་ནང་ལུ་ཕྱག་ལཱ་མཛད་དེ་གིས་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མས་པ་ལགས། ད་འདི་ནང་ལུ་ད་ང་བཅས་ཀྱིས་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མས་པ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིསི་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་བལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔསི་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གིས་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གིས་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ཅི་ཞུ་དོ་མེན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཡང་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་དཔྱེ་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་ གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན་ཏེ་ཨ་ནི་འབྲི་ནི་ལྷབ་སྦྱང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རེས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གིས་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ཨ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་AI སྨོ་ལགས། ད་Artificial Intelligence ཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ད་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གིས་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིས་ཀྱི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་AI གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱི་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་AI གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་AI གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ང་བཅས་འདི་AI འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོན་མི་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་མས། དེ་ལས་རི་མོ་འབྲི་ནི་མས། དེ་ལས་པར་རིས་འབྲི་ནི་འདི་ཚུ་མས། དེ་ལས་ང་བཅས་ར་ཏེ་འགུལ་བརྙན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཕྲན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་ གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000་སྦེ་ཉིནམ་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་རྩིས་ལོ་2024དང་25་ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29་གི་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS,IMS.rub.edu.bt་གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22་ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65་ཡན་ཆད་འབད་མི་དང་ཨ་ལོ་ཟླཝ་6་ལས་ཟླ་ངོ་24་གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡོད་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670་གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002་ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7་དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་ སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། འཛམ་གླིང་དངུལ་ཁང་གིས་སྙན་ཞུ་ཅིག་བཏོན་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་རྩིས་ལོ་2024དང་25ལུ་དཔལ་འབྱོར་ཡར་འཕར་འདི་བརྒྱ་ཆ་7ལྷགཔ་ཅིག་ལུ་ཡར་སེང་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་སྦེ་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་གཟའ་ཟླཝ་གི་ཚེ་རྒྱ་གར་གྱི་དངུལ་ཁང་སི་ཊེཊ་བེངཀ་ཨོཕ་ཨིན་ཌི་ཡ་ཟེར་མི་དང་གཅིག་རུ་པི་ཐེར་འབུམ་14སྐྱིན་འགྲུལ་ལེན་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་རྒྱལ་སྤྱི་གི་བང་རྒྱུགཔ་ཚུ་ད་རིས་རྒྱལ་ཁབ་ནང་ལུ་ལྷོད་ནུག། གནས་ཚུལ་ཁ་གསལ་སྦེ་ཞུ་གེ། འཛམ་གླིང་དངུལ་ཁང་གིས་འཕྲལ་ཁམས་ཅིག་ཁར་ལུ་ལྷོ་ཨེ་ཤི་ཡ་གོང་འཕེལ་གྱི་སྙན་ཞུ་ཅིག་བཏོན་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་རྩིས་ལོ་2024དང་25ནང་ལུ་དཔལ་འབྱོར་ཡར་འཕར་འདི་བརྒྱ་ཆ་6མ་ལངམ་ཅིག་ཡོད་མི་འདི་ཏེ་བརྒྱ་ཆ་7ལྷགཔ་ཅིག་ལུ་ཡར་སེང་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་འདི་ནང་ལུ་ཏེ་དེ་སྦེ་དཔལ་འབྱོར་ཡར་འཕར་འདི་ཡང་དམིགས་བསལ་གྱི་ལྟ་བཤལ་ལས་སྡེ་ཚུ་གི་དཔལ་འབྱོར་མགྱོགས་སུ་ཅིག་སྦེ་ཡར་དྲག་འགྱོ་ནི་ཡོད་ནི་འདི་གིས་ཨིན་མས། འཛམ་གླིང་དངུལ་ཁང་གིས་འབྲུག་ལུ་ནད་ཡམས་ཐོན་པའི་ཤུལ་ལས་ལྟ་བཤལ་ལས་སྡེ་ལེགས་ཤོམ་འགྱོ་དོ་ཡོད་པའི་ཁར་ལོ་ལྔའི་འཆར་གཞི་13པའི་ནང་ལུ་མི་མང་གིས་མ་རྩ་བཙུགས་མི་འདི་ཡང་སྒྲིང་སྒྲི་ཡོདཔ་སྦེ་ཕོ་ཚོད་དཔག་ཡོདཔ་ཨིན་མས། དེ་བཟུམ་སྦེ་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་ཚོང་འབྲེལ་དང་དཔལ་འབྱོར་གོང་འཕེལ་ཡར་དྲག་འགྱོ་བའི་བསྒང་ཡོད་མི་རྒྱལ་ཁབ་ཚུ་གི་གྲས་ལས་འབྲུག་རྒྱལ་ཁབ་འདི་གོང་འཕེལ་མགྱོགས་སུ་ཅིག་སྦེ་འགྱོ་དོ་ཡོདཔ་སྦེ་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་ད་ལྟོ་འབད་བའི་བསྒང་ཡོད་མི་གཞི་རྟེན་མཐུན་རྐྱེན་གྱི་ལས་འགུལ་དང་དེ་ནང་ལས་ཡང་གློག་མེ་ལས་སྡེ་འདི་གིས་འབྲུག་གི་དཔལ་འབྱོར་བརྟན་ཏོག་ཏོ་བཟོ་ནི་ལུ་ལྷན་ཐབས་བྱུང་སྟེ་ཡོདཔ་སྦེ་བཀོད་ནུག། ཏེ་འབྲུག་ལུ་དཔལ་འབྱོར་གོང་འཕེལ་གཙོ་བོ་ར་ལྟ་བཤལ་དང་གློག་མེ་ལས་སྡེ་ཚུ་ལས་བརྟེན་ཡར་དྲག་འགྱོ་དོ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་ཚུ་ཡང་ཡོདཔ་སྦེ་ཨིན་མས། དེ་ཡང་ལྟ་བཤལ་ཡར་དྲག་འགྱོ་མི་འདི་དུམ་གྲ་ཅིག་མར་ཕབ་འགྱོ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་དེ་ཡང་སྤྱི་ལོ་2024དང་2025ནང་ལོ་ལྟར་ལྟ་བཤལཔ་འོང་ནི་འདི་མི་འགྲུལ་བསྐྱོད་མི་འདི་སྟོང་ཕྲག་50གིས་མར་ཕབ་སྦེ་ཡོད་ནི་འདི་གིས་ཨིན་མས། དེ་བཟུམ་སྦེ་གློག་མེ་ལས་སྡེ་ནང་ལུ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཁང་ནང་ཆུ་འཛག་དོ་ཡོད་མི་འདི་གིས་ཡང་དཔལ་འབྱོར་ཡར་དྲག་བཏང་ནི་གི་མི་འགྲུལ་བསྐྱོད་མི་འདི་ལུ་ཐོ་ཕོག་ནི་བཟུམ་ཅིག་འདུག། དེ་དང་གཅིག་ཁར་དངུལ་རྩིས་ལྷན་ཁག་གིས་སྤྱི་ཟླ་དགུ་པའི་ནང་དཔལ་འབྱོར་གནས་སྟངས་ཀྱི་སྙན་ཞུ་ནང་སྤྱི་ལོ་2025ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་ཕྱེད་དང་དགུ་ལྷགཔ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིནམ་ད་དེ་ཡང་དཔལ་འབྱོར་ལྷན་ཐབས་འཆར་གཞི་ནང་ལས་སྐྱིན་འགྲུལ་ཡར་སེང་འགྱོ་མི་དང་མི་མང་གིས་མ་རྩ་གཞི་བཙུགས་འབད་མི་ཡར་སེང་འགྱོ་མི་དེ་ལས་ལྟ་བཤལ་ལས་སྡེ་ཚུ་ལས་བརྟེན་ཏེ་ཨིན་མས། དེ་དང་གཅིག་ཁར་བཟོ་གྲྭ་དང་ཞབས་ཏོག་ལས་སྡེ་ཚུ་ཡར་དྲག་འགྱོ་མི་དེ་གིས་ཡང་ཕན་ཐོགས་ཚུགས་པའི་རེ་བ་འདུག། ཏེ་ལྷན་ཁག་གིས་དུས་ཅི་གི་དཔལ་འབྱོར་ཡར་འཕར་གྱི་ཕོ་ཚོད་དཔག་མི་དེ་མར་ཕབ་འབད་དེ་ཡོདཔ་ད་དེ་ཡང་ལྟ་བཤལཔ་ཚུ་རེ་བ་བསྐྱེད་དོ་བཟུམ་ཅིག་གྲུབ་འབྲས་སྟོན་མ་ཚུགསཔ་ཨིན་མས། དེ་ལས་འབྲུག་གི་དཔལ་འབྱོར་གཞི་བཀོད་ནང་ལུ་ལཱ་འབད་མི་ཨམ་སྲུ་གི་གྱངས་ཁ་མཐོ་དྲགས་ཡོདཔ་སྦེ་ཨིན་མས། ཨིན་རུང་ལྷོ་ཨེ་ཤི་ཡ་གོང་འཕེལ་གྱི་སྙན་ཞུ་ནང་ལཱ་འབད་མི་ཨམ་སྲུ་ཚུ་ལུ་སྟབས་མ་བདེཝ་ཡོདཔ་སྦེ་བཀོད་དེ་ཡོདཔ་ད་མི་སྡེའི་སྒྲིག་གཞི་ཚུ་གིས་སྦེ་ལཱ་གཡོག་གི་གོ་སྐབས་ཚུ་ཚད་བཟོ་དོ་ཡོདཔ་ཨིན་མས། དེ་གིས་སྦེ་སྙན་ཞུ་ནང་ལུ་ལཱ་འབད་མི་ཨམ་སྲུ་གྲལ་ཁར་གཏོགས་མི་དེ་ཕོ་སྐྱེས་ཚུ་དང་འདྲ་མཉམ་སྦེ་བཟོ་ད་པ་ཅིན་མི་རེ་གི་འོང་འབབ་དེ་བརྒྱ་ཆ་50ལྷགཔ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་སྲིད་བྱུས་ཀྱི་ཐད་ཁར་འབྲུག་གི་ལྟ་བཤལ་དང་མ་རྩ་གཞི་བཙུགས་བརྒྱུད་དེ་དཔལ་འབྱོར་ལོག་སྟེ་ར་ཡར་དྲག་བཏང་ཚུགས་ཏེ་ཡོདཔ་ལས་འབྲུག་རྒྱལ་ཁབ་འདི་ལྷོ་ཨེ་ཤི་ཡ་རྒྱལ་ཁབ་གཞན་ཚུ་གི་དོན་ལུ་དཔེ་སྟོན་གྱི་རྒྱལ་ཁབ་བཟུམ་ཅིག་ཨིནམ་སྦེ་བཀོད་ནུག། ཨིན་རུང་འཛམ་གླིང་དངུལ་ཁང་གིས་གནམ་གཤིས་འགྱུར་བ་དང་འབྲེལ་བའི་ཉེན་ཁ་ཚུ་མི་འབྱུང་ནིའི་དོན་ལུ་ཐབས་ལམ་ཚུ་སྒྲིག་དགོ་པའི་ཉེན་བརྡ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྲོལ་རྒྱུན་གྱི་ས་གོ་དང་འགྲེམས་སྟོན་ཁང་ཚུ་ཉམས་གསོ་དང་ཏེ་ལེགས་བཅོས་འབད་ནི་གི་དོན་ལས་ནང་སྲིད་ལྷན་ཁག་གིས་Building Fund for the Museums of Bhutan ཟེར་མི་རྒྱལ་སྤྱིའི་མ་དངུལ་བསྡུ་ལེན་འབད་ནི་གི་ལས་རིམ་ཅིག་འགོ་བཙུགས་ནུག། ལས་རིམ་དེ་གི་མ་དངུལ་ཡུ་ཨེསི་ཌོ་ལར་ས་ཡ་12འབདཝ་ད་དངུལ་ཀྲམ་གུ་ལུ་རྩིས་ཕབ་པ་ཅིན་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་བསྡུ་ནི་ཨིནམ་ད་ཏེ་མ་དངུལ་ཚུ་ཡང་སྤ་རོ་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་རྒྱལ་བརྒྱུད་འགྲེམས་སྟོན་ཁང་གི་ཕྱིའི་ལྕགས་རི་ཚུ་བཟོ་ནི་ཏེ་དེ་ལས་བཀྲ་ཤིས་སྒང་རྟ་རྫོང་གི་གནའ་ཤུལ་ས་ཁོངས་ཀྱི་དོན་ལུ་ཨིན་མས། དེ་ཡང་ས་ཁོངས་དེ་ཚུ་རྒྱལ་སྤྱིའི་ཞལ་འཛོམས་དང་རང་ལུགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་གི་དོན་ལས་བཟོ་བཀོད་འབད་ནི་ཨིན་མས། ཏེ་ལས་རིམ་གྱི་ཆ་ཤས་ཅིག་སྦེ་ནང་སྲིད་ལྷན་ཁག་གིས་ད་རེས་སྤ་རོ་རྟ་རྫོང་ནང་སྦེ་འབྲུག་ཨེ་ཤི་ཡ་ཟེར་མི་ལྟ་བཤལ་ལས་སྡེ་དང་གཅིག་ཁར་ལུ་ཚོང་འབྲེལ་མཉམ་འབྲེལ་གྱི་གན་རྒྱ་གུ་ལུ་མཚན་རྟགས་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་གཟའ་ཟླཝ་གི་ཚེ་རྒྱ་གར་གྱི་དངུལ་ཁང་སི་ཊེཊ་བེངཀ་ཨོཕ་ཨིན་ཌི་ཡ་ཟེར་མི་དང་གཅིག་ཁར་རུ་པི་ཐེར་འབུམ་14སྐྱིན་འགྲུལ་ལེན་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་སྐྱིན་འགྲུལ་དེ་གིས་ཆུ་གློག་བཏོན་པའི་གི་གློག་མེ་དང་ཉིན་འཕྲོའི་གློག་མེ་གི་ལས་འགུལ་ཚུ་ལུ་མ་དངུལ་རྒྱབ་སྐྱོར་འབད་ནི་ཨིནམ་ད་ད་རེས་ཡོད་པའི་གི་གློག་མེ་གི་ལས་འགུལ་ཚུ་ཡང་ཉམས་བཅོས་འབད་འོང་ཟེར་ཨིན་མས། སྐྱིན་འགྲུལ་དེ་ལུ་བརྟེན་ལས་འཛིན་གྱིས་རྒྱལ་ཁབ་ནང་ལུ་སླར་འབྱུང་ནུས་ཤུགས་ཀྱི་མཐུན་རྐྱེན་དང་ཡུན་བརྟན་ནུས་ཤུགས་ཀྱི་དམིགས་ཡུལ་ཚུ་ཡར་དྲག་བཏང་ཚུགས་པའི་གི་རྩིས་རྐྱབ་ཨིན་མས། མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ཕར་ཚུར་འགྱོ་བའི་གི་སྐབས་ལམ་སྟོན་བཟུམ་ཅིག་སྦེ་ཁཝ་དཀརཔོ་ཅིག་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་འགོ་འདྲེན་འཐབ་སྟེ་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་60ལྷགཔ་ཅིག་གིས་International White Cane Safety Day ཟེར་མི་རྒྱལ་སྤྱིའི་ལམ་སྟོན་ཁཝ་དཀརཔོ་གི་ཉེན་སྲུང་གི་ཉིནམ་བརྩི་སྲུང་འབད་ཡོདཔ་ཨིན། ཏེ་ཁོང་ཆ་ཁྱབ་ཀྱིས་རྒྱལ་ས་ལུ་ཁོང་ར་གི་ཁཝ་དཀརཔོ་ཚུ་ལག་ལེན་འཐབ་སྟེ་སྦེ་ལམ་འགྲུལ་འབད་ཡི། སྐྱེས་ལོ་30ལང་མི་རིན་ཆེན་དཔལ་འབྱོར་གྱིས་སྐྱེས་ལོ་7ལས་ར་ལམ་སྟོན་གྱི་ཁཝ་དཀརཔོ་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁོ་ར་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཅིག་ཨིན་རུང་ཧེ་མའི་ལོ་18ཀྱི་རིང་ཕར་ཚུར་འགྱོ་བའི་སྐབས་ཁཝ་དཀརཔོ་དེ་གིས་ཕན་ཐོགས་ཡོདཔ་ཨིན་མས། ཏེ་ལམ་སྟོན་ཁཝ་དཀརཔོ་འདི་ཏེ་ལག་ལེན་འཐབ་པའི་སྐབས་ལུ་ཏེ་རང་གི་ད་མི་ཚེ་ནང་ལུ་ཏེ་ད་ཕན་པ་འདི་སྦོམ་སྦེ་ར་བྱུང་མས་ཟེར་ཞུ་ནི་ལགས། ཏེ་དང་པ་ཅིག་ཟེརཝ་ད་ལུ་ཏེ་ཁཝ་འདི་ཏེ་ལག་པ་ལུ་ཏེ་གསར་ཏེ་གི་སྦེ་ཏེ་ག་ཏེ་ར་འགྱོ་སྟེ་འབད་རུང་ཏེ་རང་གི་སེམས་ཁ་ལུ་ཏེ་ད་བློ་སྟོབས་ཅིག་ཏེ་སྐྱེ་ཚུགས་པས་ཟེར་ཞུ་ནི་ལགས། དེ་ལུ་ཏེ་རང་གི་ཆ་རོགས་ཅིག་ཡོད་དོ་བཟུམ་སྦེ་ལགས། ཏེ་ཕར་སློབ་གྲྭ་ནང་ལུ་ཏེ་སློབ་ཁང་ནང་ལུ་འགྱོ་བའི་སྐབས་དང་དེ་ལས་ཏེ་སློབ་གྲྭ་གི་ནང་འཁོད་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་བའི་སྐབས་ལུ་ཡང་ཏེ་གཞན་མི་ཚུ་ལུ་ཏེ་གནམ་མེད་ས་མེད་ཏེ་རེ་མ་དགོ་པར་ཏེ་རང་མགོ་རང་འདྲོངས་འབད་དེ་གི་སྦེ་ཏེ་རང་འགྱོ་དགོ་མནོ་ས་ལུ་ཏེ་ཨ་ནེ་སྦེ་འགྱོ་ཚུགས་པའི་གི་ཏེ་ཁེ་ཕན་དེ་སྦེ་བྱུང་སྟེ་ར་ཡོད་ཟེར་ཞུ་ནི་ཨིན་ལགས། ཨིན་རུང་རྒྱུས་མེད་པའི་ས་གོ་ཚུ་ནང་འགྱོཝ་ད་ལཱ་ཁག་རྐྱབ་དོ་ཡོདཔ་སྦེ་བཤད་ཅི། ལམ་སྟོན་གྱི་ཁཝ་དཀརཔོ་དེ་གིས་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་གིས་མ་དོ་བར་ཁོང་དང་གཅིག་ཁར་འབྲེལ་བ་ཡོད་མི་ཆ་མཉམ་སྟབས་བདེ་ཏོག་ཏོ་བཟོ་ཚུགས་ཏེ་ཡོདཔ་ཨིན་མས། ཚུགས་པའི་སྒང་ལས་དང་པ་རང་གི་ཁྱིམ་ནང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ཨིན་ཅི་མིན་ཅི་ཁོང་དང་གཅིག་ཁར་སྡོད་དགོ་པའི་གི་ཏེ་ནེམ་ཅིག་མིན་འདུག། དེ་གི་ཐོག་ཁ་ལུ་རང་གི་ལཱ་ཙོགས་སུ་ཅིག་ད་འབད་ཚུགསཔ་ཅིག་འདུག་ཟེར་ཞུ་ནི་ལགས། ད་དེ་གི་ཐོག་ཁ་ཁོང་ར་ལུ་འབད་དེ་གི་སྦེ་ཟེར་ཞུ་རུང་ཁོང་ཡང་མི་གཞན་མི་ལུ་གནམ་མེད་ས་མེད་རེ་མ་དགོ་པར་ཏེ་ཁོང་ར་གིས་སྦེ་ཏེ་འགྱོ་དགོ་པའི་ས་གོ་ནང་ཁོང་ར་གིས་འགྱོ་ཚུགས་པས། ཏེ་འབད་དགོ་པའི་གི་ལཱ་དེ་ཚུ་ཁོང་ར་གིས་འབད་ཚུགས་པས་ཟེར་ཞུ་ནི་ལགས། འབྲུག་དབང་པོ་སྐྱོན་ཅན་ཚོགས་སྡེ་དང་འཁྲིལཝ་ད་དེ་སྦེ་ཉིནམ་བརྩི་སྲུང་འབད་དགོ་མི་དེ་ཡང་མི་མང་ལུ་གོ་བརྡ་སྤེལ་ཞིནམ་ལས་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཨིན་ཟེར་བཤད་ཅི། དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་དགོ་མི་གནད་དོན་གཙོ་བོ་ར་ཏེ་ང་བཅས་ར་རྒྱལ་ཁབ་འདི་ནང་ལུ་ཏེ་མི་སེར་ཆ་ཁྱབ་ཀྱི་མཁྱེན་རླབས་ཆེ་ནི་གི་དོན་ལས་ཏེ་ང་བཅས་མིག་གིས་མ་མཐོང་མི་ཅིག་ཨིན་ཟེར་བའི་གི་ངོ་རྟགས་ཅིག་ཏེ་གཙོ་བོ་ཅིག་ག་ཅི་གིས་བརྡ་སྟོན་མས་ཟེར་བ་ཅིན་ལམ་སྟོན་ཁཝ་དཀརཔོ་འདི་ར་ཨིན་མས་ཟེར་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་སྤྱིར་བཏང་མི་སེར་ཆ་ཁྱབ་ཀྱི་མཁྱེན་རླབས་ཀྱི་དོན་ལས་ཏེ་ཉིནམ་འདི་ཏེ་དབང་པོ་སྐྱོན་ཅན་མིག་གིས་མ་མཐོང་མི་ཆ་ཁྱབ་ཀྱིས་ཏེ་ལམ་སྟོན་ཁཝ་དཀརཔོ་བཞེས་ཏེ་གི་སྦེ་ཏེ་ཁྲོམ་ཁ་ལས་ཕར་ཏེ་ད་རེས་བརྩི་སྲུང་ཞུ་དགོ་མི་གནད་དོན་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་མིག་གི་དབང་པོ་ལུ་ཐོ་ཕོག་སྟེ་ཡོད་མི་3300ལྷགཔ་ཅིག་ཡོདཔ་ཨིན་མས། རྒྱལ་སྤྱིའི་ལམ་སྟོན་ཁཝ་དཀརཔོ་གི་ཉིནམ་འདི་ཡང་ལོ་ལྟར་བཞིན་དུ་སྤྱི་ཟླ་10པའི་སྤྱི་ཚེས་15ལུ་བརྩི་སྲུང་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནམ་དགུན་རན་དོ་ཡོད་མི་དང་བསྟུན་སྤང་ཐང་དང་ནགས་ཚལ་ཚུ་སྐམ་ཀྲོག་ཀྲོ་ཐལ་དོ་ཡོདཔ་ལས་མེ་རྐྱེན་འབྱུང་ནི་གི་ཉེན་ཁ་དེ་ཆེ་སུ་སྦེ་ཡོདཔ་ཨིན། ཏེ་མེ་རྐྱེན་བཀག་ནི་དང་དེ་ལས་བརྟེན་པའི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་ལོ་ལྟར་བཞིན་དུ་འབྲུག་ལུ་ཡོད་པའི་གི་ཇ་པཱན་སློབ་ཕྲུག་འབྲེལ་བའི་གི་ཚོགས་པ་དེ་གིས་མེ་རྐྱེན་ལས་ཏེ་ཉེན་སྲུང་དང་གོ་བརྡ་གི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། དེ་བཟུམ་སྦེ་འཕྲལ་ཁམས་ཅིག་ཁར་ལུ་ཚོགས་པ་དེ་གིས་བཀྲ་ཤིས་སྒང་ལུ་སྦེ་མེ་རྐྱེན་དང་འབྲེལ་བའི་གི་སྐོར་ལས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། གཟའ་ཉིམ་གི་ཚེ་བཀྲ་ཤིས་སྒང་འབྲིང་རིམ་སློབ་གྲྭ་ནང་སྦེ་འགོ་འདྲེན་འཐབ་ཡོད་མི་གྲོང་གསེབ་མེ་རྐྱེན་ཉེན་སྲུང་དང་གོ་བརྡའི་ལས་རིམ་དེ་གིས་གྲོང་གསེབ་ཀྱི་ས་གནས་ནང་སྡོད་མི་ཚུ་མེ་རྐྱེན་བཀག་ནི་དང་སྲུང་སྐྱོབ་དེ་ལས་དེ་དང་འབྲེལ་བའི་གྲ་སྒྲིག་འབད་ཐངས་ཚུ་གི་སྐོར་ལས་ཤེསཔ་བཟོ་ནི་གི་རྩིས་རྐྱབ་ཨིན་མས། དེ་སྒང་མཁས་མཆོག་ཚུ་གིས་ཁོང་གྲལ་ཁར་གཏོགས་མི་ཚུ་ལུ་ལག་སྦྱོང་ཚུ་བྱིན་ཡོདཔ་ད་མེ་རྐྱེན་ལས་ཉེན་སྲུང་འབད་ནི་གི་དོན་ལུ་ཁག་ཆེ་བའི་གྲོས་བསྡུར་ཚུ་ཡང་འབད་ནུག། ཏེ་ལས་རིམ་དེ་ལུ་འབྲུག་ལུ་ཡོད་པའི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གི་ཡིག་ཚང་གིས་རྒྱབ་སྐྱོར་འབད་ནུག། སྦྱོང་བརྡར་འདི་འབྲུག་ལུ་ཡོད་པའི་ཇ་པཱན་གྱི་སློབ་ཕྲུག་གྲོལ་བའི་ཚོགས་པ་གིས་འགོ་འདྲེན་འཐབ་སྟེ་བཀྲ་ཤིས་སྒང་ལུ་ཡོད་པའི་རྒྱལ་གཞུང་འབྲུག་གི་འགག་སྡེ་དང་འབྲུག་གློག་མེ་ལས་འཛིན་ཡིག་ཚང་ནང་ལས་འཐུས་མི་ཚུ་གིས་བྱིན་ཡོདཔ་ཨིན་མས། ཏེ་འབྲུག་ལུ་ཡོད་པའི་ཇ་པཱན་གྱི་སློབ་ཕྲུག་གྲོལ་བའི་ཚོགས་པ་དང་འཁྲིལ་བ་ཅིན་དེ་བཟུམ་མའི་ལས་རིམ་ལས་བརྟེན་གྲོང་གསེབ་ཀྱི་ས་གོ་དང་དེ་གི་ནང་ལས་ཡང་མེ་རྐྱེན་འབྱུང་ནིའི་ཉེན་ཁ་ཆེ་སུ་ཡོད་མི་གཡུས་ཚན་ཚུ་ནང་ཉེན་ཁ་ཚུ་མར་ཕབ་འབད་ནི་དང་སྲུང་སྐྱོབ་ཀྱི་ཐབས་ཤེས་ཚུ་གི་སྐོར་ལས་ཤེས་ཚུགསཔ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། བཀྲ་ཤིས་སྒང་ལུ་ཏེ་ང་བཅས་ཏེ་རྐྱེན་ངན་འདི་ང་བཅས་མེ་གི་རྐྱེན་ངན་མ་འདྲཝ་ལེ་ཤ་འདུག། དེ་ནང་ལས་ཏེ་མེ་གི་རྐྱེན་ངན་འདི་གནམ་མེད་ས་མེད་འབྱུང་སྲིད་ནི་མས་ཟེར་ཏེ་ན་ཧིང་ཡང་ང་བཅས་ནཱ་ཚལ་མ་འདི་ཚུ་ནང་ལུ་གནམ་མེད་ས་མེད་མེ་འགྱོ་སྟེ་གི་སྦེ་ཏེ་འདི་གི་དཀའ་ངལ་སྦོམ་ཐོན་ས་ང་བཅས་ཀྱིས་མཐོང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་ལུ་ཏེ་ང་བཅས་ཀྱིས་ཏེ་སྤེལ་ཐབས་ཀྱི་ཡུན་བརྟན་སྤེལ་ཐབས་ཀྱི་ཐབས་ཤེས་གནས་སྐབས་ཏེ་ང་བཅས་ར་གིས་ཏེ་འཛིན་སྐྱོང་ག་དེ་སྦེ་འཐབ་ནི་ཨིན་ན་ཏེ་ང་བཅས་ར་གྲ་སྒྲིག་ག་དེ་སྦེ་འབད་ནི་ཨིན་ན། ལས་རིམ་དེ་ནང་རྫོང་ཁག་བདག་སྐྱོང་ལས་འགོ་དཔོན་ཚུ་བརྩིས་ཏེ་མི་སྡེའི་ནང་ལས་མི་བསྡོམས་30ལྷགཔ་ཅིག་གིས་གྲལ་ཁར་གཏོགས་ནུག། རྐྱེན་ངན་དང་གན་གི་ནུམ་ཧང་ག་རང་བྱུང་། རང་བཞིན་གྱི་རྐྱེན་ངན་དཔེར་ན་མེ་རྐྱེན་བཟུམ་ཚུ་ནམ་འབྱུང་འོང་ག་སླབ་ར་མི་ཤེསཔ་ལས་གྲ་སྒྲིག་འབད་སྡོད་དགོཔ་འདི་ཁག་ཆེ་བས། གྲ་སྒྲིག་འབད་དེ་ཡོད་རུང་ལ་ལུ་གིས་ག་ཅི་འབད་དགོཔ་ཨིན་ན་ཤེས་རུང་ལ་ལུ་གིས་ག་ཅི་འབདཝ་དྲག་ག་ཡང་མ་ཤེས་པར་ལུས་དོ་འོང་། དེ་འབདཝ་ལས་ཉིནམ་གཅིག་གི་སྦྱོང་བརྡར་ལས་རིམ་འདི་རྐྱེན་ངན་ཚུ་བྱུངམ་ད་ག་ཅི་འབདཝ་དྲག་ག་མ་ཤེས་མི་ང་བཅས་བཟུམ་ལུ་ཕན་ཐོགས་འདུག། ཨའི་མ་ཤེས་མཁན་ག་ནི་ལགས་གནམ་མེད་ས་མེད་ཕན་ཐོགས་པ་ཞུ་ཅི་ལགས། མི་ག་རང་བརྟེན་ལོཌ་ཤུགས་མ་བཀལ་ནི་ལགས་ཤོ་ལི་ཁྱོད་དོར་མ་ལ་ལགས། ང་གིས་ལས་རིམ་འདི་ལས་ཐོབ་མི་ཡོན་ཏན་འདི་ང་རའི་བཟའ་ཚང་དང་ཁྱིམ་ཚང་ཚུ་བརྩིས་ཏེ་མི་གཞན་མི་ཚུ་ལུ་སྤེལ་ནི་གི་མནོ་བསམ་བཏང་དོ། མ་འུ་ཐུ་ཇོ་ནན་ཕིན་ཅ་བ་ཏི་ལ་ཨའི་གེ། མང་པོ་རང་ཨའི་ལ་ཨམ་མ་བ་དེ་གེ་གེ། ཨམ་སྲུ་ཚུ་གིས་བཞེས་སྒོ་འབད་བའི་སྐབས་མང་ཤོས་ཅིག་མེ་རླུང་ལག་ལེན་འཐབ་དགོ་པས། ཏེ་ང་བཅས་ཀྱིས་མེ་རླུང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་སྐབས་ག་དེ་སྦེ་འབད་དགོཔ་ཨིན་ན་ཧ་གོ་ཡི། འོ་ད་བ་ཀ་མང་པོ་རང་ཉིན་ནུང་པན་ཤུན་ཅ་པོ་ལ། རྒྱལ་གཞུང་འབྲུག་གི་འགག་སྡེའི་ལོ་ལྟར་རྩིས་དཔྱད་ཀྱི་ཐོ་དེབ་2024ཅན་མ་དང་འཁྲིལཝ་ད་ན་ཧིང་མེ་རྐྱེན་གྱི་སྙན་ཞུ་140ལྷགཔ་ཅིག་སྙན་ཞུ་འབད་ཡོད་ས་ལས་ཁྱིམ་མེ་རྐྱེན་68དང་ནགས་ཚལ་མེ་རྐྱེན་27དེ་ལས་སྤང་མེ་31དེ་ཅིག་བྱུང་ཡོདཔ་སྦེ་བཀོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་གི་ཁྲིམས་སྲུང་འགག་པ་གིས་གཟའ་སྤེནམ་གྱི་ཕྱི་རུ་གྲམ་ཕུ་ཁྲོམ་ཁ་ལུ་ལྷ་ཁང་ཅིག་ནང་ལས་ཨརཝ་བརྐུ་ཡོད་པའི་དོགས་པ་ཡོད་མི་སྐྱེས་ལོ་23ལང་མི་ཕོ་སྐྱེས་ཅིག་བཟུང་ནུག། གནས་ཚུལ་བྱུང་ཁུངས་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་དེ་གིས་ལྷ་ཁང་དང་དཀོན་གཉེར་གྱི་ཁྱིམ་ནང་ལུ་ལྡེ་མིག་ཕྱེ་སྟེ་སྦེ་འཛུལ་ནུག་ཟེར་ཨིན་མས། དེ་ལས་སྟོན་པ་གི་སྐུ་ཅིག་དང་སྒྲོལ་མའི་གི་རྒྱན་ཆ་ཚུ་དངུལ་གྱི་མཆོད་པའི་གི་ཏིང་ཅིག་དང་གཅིག་ཁར་ཏེ་གཞན་མི་ཅ་ལ་ཚུ་ཨརཝ་བརྐུ་འབག་ནུག་ཟེར་ཨིན་མས། བྱ་ངན་དེ་ཡང་ལྷ་ཁང་གི་དཀོན་གཉེར་དེ་ས་གནས་གཞན་ཅིག་ཁ་ལུ་ཆོས་ཕྱོགས་ཀྱི་ལས་རིམ་ནང་ལུ་འགྱོ་བའི་གི་སྐབས་བྱུང་ཡོདཔ་ཨིན་མས། ཨིན་རུང་ཨརཝ་བརྐུ་མི་ནང་ལུ་དོགས་པ་ཡོད་པའི་གི་ཕོ་སྐྱེས་དེ་དེ་ཚེ་ཕྱི་རུ་ར་གྲམ་ཕུ་ཁྲོམ་གྱི་ཆང་ཁང་ཅིག་ནང་ལས་བཟུང་ཡོདཔ་སྦེ་བཤད་ཅི། ཏེ་ད་རུང་ཕོ་སྐྱེས་དེ་ལས་ལྷ་ཁང་དང་དཀོན་གཉེར་གྱི་ཁྱིམ་ནང་ལས་ཨརཝ་ཤོར་ཡོད་མི་ཚུ་ཡང་ལོག་ཐོབ་ནུག། དེ་དང་གཅིག་ཁར་ཁྲིམས་སྲུང་འགག་པ་ཚུ་གིས་ཞིབ་དཔྱད་ཚུ་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། Otbar Mountain Horticulture Promotion ཟེར་གངས་རི་ལྡུམ་ར་རིག་པའི་གི་ལས་འགུལ་གཞི་བཙུགས་འབད་མི་ཀུན་བཟང་དབང་འདུས་ཀྱིས་ཏེ་སྤྱི་ལོ་2024ལོའི་ Doctor APJ Abdul Kalam International Award ཟེར་མི་གཟེངས་བསྟོད་ཐོབ་ཡོདཔ་ཨིན་མས། གཟེངས་བསྟོད་དེ་ཡང་ཏེ་ད་རེས་རྒྱ་གར་ཀོལ་ཀ་ཏ་ལུ་སྦེ་བྱིན་ནུག། གཟེངས་བསྟོད་དེ་ཡང་ཁོ་གིས་གྲོང་གསེབ་ཀྱི་སོ་ནམ་གྱི་ལཱ་དང་མཐའ་འཁོར་ཉམས་སྲུང་ལུ་གཙོ་བོ་བཏོན་ཡོད་པའི་གི་ངོས་འཛིན་ལུ་བྱིན་ཡོདཔ་ཨིན་མས། འབྲུག་གི་ལྡུམ་ར་རིག་པའི་གི་ཚོགས་པ་གིས་གདམ་ཁ་རྐྱབ་པའི་གི་ཤུལ་ཁོ་གིས་སྤྱི་ལོ་2019ལུ་སྤུ་ན་ཁ་དགོན་ཤ་རི་རྒེད་འོག་ནང་ལུ་ས་ཆ་ཨེ་ཀར་10དེ་ཅིག་ནང་ལུ་ལས་འགུལ་འདི་འགོ་བཙུགས་ནུག། སྤུ་ན་ཁ་སྟོད་ཝང་རྒེད་འོག་འོ་ལ་ཐང་ལུ་ཡོད་པའི་གི་ཕོ་ཆུ་གུ་ལས་སྣུམ་འཁོར་ཐལ་བའི་གི་ཟམ་ཅིག་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཏེ་ད་རེས་མི་ཚུ་གིས་ཁུར་ཆ་ཚུ་སྒལ་པར་འབག་སྟེ་སྦེ་གཙང་ཆུ་གུ་ལས་སྤྲིན་ཟམ་ཅིག་ཡོད་མི་འདི་ལག་ལེན་འཐབ་དོ་ཡོདཔ་ཨིནམ་ད་སྤྲིན་ཟམ་འདི་ལག་ལེན་འཐབ་སྟེ་ར་ལོ་40ལྷགཔ་ཅིག་སོང་ནུག། ཏེ་དེ་འབདཝ་ལས་ས་གནས་ཀྱི་མི་ཚུ་གིས་སྤྲིན་ཟམ་གུ་ལས་ཁུར་ཆ་ལྗིད་ཅན་ཚུ་འབག་འགྱོ་བའི་གི་སྐབས་ལཱ་ཁག་བཏངམ་མས་ཟེར་ཨིན་མས། ཨ་ནི་སྤྲིན་ཟམ་འདི་ཉིནམ་རིན་ཆད་མེད་པར་ཀེ་ཝ་ན་ཚ་ཆུ་ཕུག་སྤྱི་འོག་གི་སློབ་ཕྲུག་ཚུ་གིས་ཆུ་ཕར་ཁ་ལུ་ཡོད་པའི་འོ་ལ་ཐང་སློབ་གྲྭ་ནང་འགྱོ་ནི་གི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་འོ་ལ་ཐང་ལུ་གསོ་བའི་སྨན་བཅོས་ཁང་ཅིག་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་ཡང་ཡོདཔ་ཨིན་མས། མ་གཞི་ཆུའི་ཕར་ཁ་དང་ཚུར་ཁ་ཕྱོགས་གཉིས་ཆ་ར་གི་ནང་ལུ་སྣུམ་འཁོར་ལམ་ཡོད་དེ་འབད་རུང་གཙང་ཆུ་གུ་ལས་སྣུམ་འཁོར་ཐལ་བའི་ཟམ་ཅིག་མེདཔ་ལས་མི་ཚུ་ཐབས་ར་མེད་པར་དོ་ཚུ་སྤྲིན་ཟམ་དེ་གུ་ལས་མི་གིས་འབག་སྟེ་བསྐྱལ་དགོཔ་ཐོན་ཏེ་འདུག། དེ་དང་གཅིག་ཁར་གནམ་དགུན་ཟམ་འདི་གུ་བ་མོ་ཆགས་ཏེ་གྱེས་ཐག་རྐྱབ་འགྱེལ་ནི་གི་ཉེན་ཁ་ཡོདཔ་མ་ཚད་གནམ་བྱཱར་ཆུའི་ཚད་ཡར་སེང་འགྱོ་དོ་ཡོདཔ་ལས་ས་གནས་ཀྱི་མི་སེར་ཚུ་ཚ་གྱང་ལང་དོ་ཡོདཔ་སྦེ་བཤད་ཅི། ཟམ་གྱི་གུ་ལས་ཚུར་འོང་འབད་འབད་རུང་རྟ་བདའ་དགོ་རུང་ནོར་བདའ་དགོ་རུང་ཨ་ལུ་འདི་ཚུ་སི་ཀུལ་ནང་འོང་དགོ་རུང་ག་ཅི་ལུ་ར་འབད་ས་ཅི་རུང་ཕན་ཐོགས་འདི་སྦོམ་སྦེ་ར་འོང་ནི་མས། ང་རའི་ཁ་ཐུག་ལས་དེ་སྦེ་ཞུ་ནི། དེ་གུ་ལུ་ནཱ་ལས་མར་གྱི་དུས་ཚོད་འདི་ཌིས་ཊེནསི་ད་རིང་ཐུང་འདི་ནཱ་ལས་མར་འབད་བ་ཅིན་ཐུང་དྲགས་ཨིན་ལགས། མར་བསམ་སྡིངས་ཁ་ཚུན་ཚོད། གཙོ་བོ་ར་གནམ་བྱཱར་ལུ་འབདཝ་ད་ཏེ་ད་ཆུ་སྦོམ་ཐོན་འབདཝ་ད་ཏེ་ང་བཅས་སློབ་དཔོན་ཆ་ཁྱབ་ཏེ་ད་མར་ནཱ་ལས་བཏངམ་ཅིག་ཏེ་ང་བཅས་སློབ་དཔོན་གཉིས་མར་འགྱོ། གཅིག་ཕར་ཁ་སྡོད་གཅིག་ཚུར་ཁ་སྡོད་སྦེ་ཏེ་ཨ་ལོ་ཚུ་རེ་རེ་སྦེ་ཏེ་ཟམ་གུ་ལས་ཕར་ཨ་ནི་སྦེ་ར་བཏང་དོ་ལགས། ཏེ་ཕམ་འདི་ཚུ་ཡང་ཏེ་ནཱ་ཟམ་ལས་བརྟེན་ཏེ་སྦེ་ད་ཨ་ལོ་ནཱ་སྐྱེལ་བར་འོང་། ད་རུང་ཕྱི་རུ་ལོག་ཡར་འགྱོ་འབདཝ་ད་ཁོང་ལུ་ཡང་སྟབས་མ་བདེཝ་ཨིན་པས། ད་ཨ་ནི་འབདཝ་ད་ཟམ་ཅིག་ར་ལེགས་ཤོམ་སྦེ་འབད་ཚུགས་པ་ཅིན་འདི་ང་བཅས་སློབ་གྲྭ་ལུ་ཡང་སྟབས་བདེ་ཏོག་ཏོ་ཁོང་ཕམ་ལུ་ཡང་སྟབས་བདེ་ཏོག་ཏོ་ཅིག་ད་བྱུང་ཚུགས་ནི་མས་ལགས། ཟམ་འདི་ལྟ་ར་འདྲཝ་ཅིག་འབད་བ་ཅིན་ད་ང་བཅས་ར་ག་ར་ད་ག་རི་མེད་མི་ཅིག་ག་ཡང་མིན་འདུག་སྨོ་ཤིག་ལགས། སྣུམ་འཁོར་ཡོད་པའི་སྒང་ལས་ད་དྲོ་པ་ནཱ་བསྐྱལ། ཏེ་བློ་བདེ་བ་ལགས། དྲོ་པ་ནཱ་བསྐྱལ་བཞག་ད་རུང་ཕྱི་རུ་ལོག་རང་གིས་ལེན་འབག་ཚུགས་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཉིས་པ་བཟུམ་ད་ལུ་ད་ང་བཅས་སྟབས་བདེ་མི་འདི་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་རྒེད་འོག་ནང་འགྱོ་སྟེ་འབད་རུང་ལགས། ཏེ་དེ་དང་གཅིག་ཁར་ལུ་ང་བཅས་ཀྱིས་མར་ཆེ་ས་ཁྲོམ་ཁ་ལུ་ཚོང་བཙོང་པར་འགྱོ་སྟེ་འབད་རུང་ང་བཅས་ལམ་འདི་ནང་ལུ་ཁ་ཐག་ཐུང་ནི་དེ་གིས་ལགས། ཏེ་ནཱ་ལས་མར་སྟབས་བདེ་ཟེར་ལགས། གནད་དོན་དེ་གུ་རྫོང་ཁག་ཚོགས་འདུ་གི་སྐབས་གསུང་གྲོས་ལེ་ཤ་ཅིག་ར་གནང་ཡོད་རུང་ཟམ་རྐྱབ་ནི་གི་འཆར་གཞི་དེ་མ་དངུལ་ལངམ་སྦེ་མེདཔ་ལས་ཐོག་ལུས་སོཔ་ཨིན་མས། ཨིན་རུང་རྒེད་འོག་བདག་སྐྱོང་གིས་ད་རུང་ར་ལས་འགུལ་དེ་ལུ་གཙོ་རིམ་བཟུང་དོ་ཡོདཔ་སྦེ་བཤད་ཅི། ཏེ་ང་རའི་ཁ་ཐུག་ལས་དུས་ཅི་ཏེ་ད་གནམ་ལོ་2024དང་25གི་འཆར་གཞི་ནང་ལུ་ཏེ་ད་གཞུང་ལས་གནང་མི་གི་ཏེ་བ་ཇེཊ་ཨེསི་ཊི་བི་བ་ཇེཊ་འབུམ་50འདི་ཏེ་དེ་ནང་ལུ་ཏེ་བཏང་ཞིནམ་ལས་ཏེ་ད་ཟམ་འདི་ཏེ་བཏགས་ནི་སྦེ་ཏེ་ད་འཆར་གཞི་དེ་སྦེ་བརྩམས་ཏེ་ཨིན་ཟེར་ཞུ་ནི་སྦེ་ཨིན། ཏེ་དེ་གུ་ཁ་སྐོང་མ་ལངམ་འདྲཝ་ཅིག་འབད་བ་ཅིན་ཏེ་འབྲེལ་བ་ཡོད་པའི་གི་ཏེ་ད་ལྷན་ཁག་ཆ་ཁྱབ་ཀྱིས་ཏེ་རྒྱབ་སྐྱོར་མ་བཏུབ་སྦེ་ར་གནང་འོང་ཟེར་ང་བཅས་རྒེད་འོག་སྟེང་འོག་རྒེད་འོག་ཁ་ཐུག་ལས་ཏེ་དེ་སྦེ་རེ་བ་དེ་སྦེ་ར་ཏེ་སྦོམ་སྦེ་བསྐྱེད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཟམ་འདི་རྐྱབ་ད་པ་ཅིན་དེ་གིས་སྟོད་ཝང་རྒེད་འོག་གི་མི་སེར་ཚུ་གིས་མ་དོ་བར་ཆུ་སྦུག་ཚ་ཆུ་འགྱོ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་སྒོམ་ཕྲུག་ལུ་སྡོད་མི་ཚུ་མིག་ཏོ་དང་ལྷ་པ་རྣམ་ཅོ་དང་སྐྱོནམ་དེ་ལས་གསོ་བ་གི་སྨན་བཅོས་ཀྱི་ཞབས་ཏོག་ཐོབ་ནི་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ད་རེས་ས་གོ་འདི་ནང་ལུ་གསོ་བའི་གི་ཁྱད་ཆོས་ཚུ་མེདཔ་ལས་ནདཔ་ཚུ་ཡང་ཐབས་ར་མེད་པར་ས་ཐག་རིང་ས་བསམ་རྩེ་དང་ཕུན་ཚོགས་གླིང་ལུ་འགྱོ་དགོཔ་ཐོན་ཏེ་འབད་འདུག། དེ་གུ་ནང་འཁོད་ཀྱི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཧེང་སྐལ་ར་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། སྒོམ་ཕྲུག་སྨན་ཁང་ནང་ལས་མི་9000ལྷགཔ་ཅིག་ལུ་གསོ་བའི་ཞབས་ཏོག་བྱིན་དོ་ཡོད་རུང་ད་རེས་སྨན་ཁང་འདི་ནང་ལས་ཁག་ཆེ་བའི་མིག་ཏོ་དང་རྣམ་ཅོ་ལྷ་པ་དང་སྐྱོནམ་དེ་ལས་སོ་གི་སྨན་བཅོས་ཀྱི་ཐད་ཁར་ཞབས་ཏོག་མི་ཐོབ་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་ཞབས་ཏོག་དེ་ཚུ་གི་དོན་ལས་དུས་ཡུན་ཆུ་ཚོད་གཉིས་གཉིས་ལྷགཔ་རེ་འགྲོ་འགྲུལ་འབད་དེ་བསམ་རྩེ་དང་ཡང་ཅིན་ཕུན་ཚོགས་གླིང་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། ད་རུང་ས་གནས་དེ་ཚུ་གི་བར་ན་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་གནམ་བྱཱར་ཆར་ཆུ་འབེལ་བའི་སྐབས་གསོ་བའི་ཞབས་ཏོག་ཐོབ་ནི་ལུ་ཧེང་སྐལ་ར་དཀའ་ངལ་འབྱུང་དོ་ཡོདཔ་སྦེ་བཤད་ཅི། हस्पिटल सानो हो यहाँनिर। ང་བཅས་ནཱ་ལུ་སྨན་ཁང་ཅིག་ཡོད་དེ་འབད་རུང་བསམ་རྩེ་བཟུམ་ཅིག་ར་སྦོམ་མེད། ཏེ་མིག་ཏོ་དང་ལྷ་པ་དེ་ལས་རྣམ་ཅོ་དང་སྐྱོནམ་གྱི་གསོ་བའི་ཁྱད་ཆོས་ཅིག་མེདཔ་ལས་གློ་བུར་གྱི་སྐབས་ཞབས་ཏོག་དེ་ཚུ་ཁར་ཐོབ་ནི་ལུ་དཀའ་ངལ་བྱུངམ་མས། डाक्टर पनि आँखा, दाँतको डाक्टर थियो, दाँतको डाक्टर बाहिर गइहाल्यो। आँखाको डाक्टर थियो पहिला, डेन्टलको थियो। ཧེ་མ་འབད་བ་ཅིན་ནཱ་ལུ་མིག་ཏོ་དང་སོ་གི་དྲུང་འཚོ་མཁས་མཆོག་ཅིག་ཡོད་རུང་ད་རེས་ག་ཡང་མེད། ཏེ་དྲུང་འཚོ་མཁས་མཆོག་ཅིག་མེད་པའི་སྒང་ལས་ང་བཅས་ཆ་ཁྱབ་བསམ་རྩེ་དང་ཡང་ན་ཕུན་ཚོགས་གླིང་སྨན་ཁང་ནང་འགྱོ་དགོཔ་ལས་དུས་ཚོད་དང་ཟད་འགྲོ་ཐེབས་བཏང་དགོ་པས། དེ་གི་ཐོག་ཁར་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཆར་ཆུ་འབེལ་བའི་སྐབས་ལམ་འདི་བདའ་སྟེ་རྒྱུན་འགྲུལ་ར་འཐབ་མ་ཚུགསཔ་ཐལཝ་མས། बर्खाको समयमा पाइँदैन। अब आई डाक्टर छैन, इएनटी छैन, इएनटी थियो फर्क। ནཱ་གི་དྲུང་འཚོ་མཁས་མཆོག་འདི་ཨོསི་ཊེ་ལི་ཡ་ལུ་ཡར་སོ་ཡི། དེ་ལས་ཚུར་དྲུང་འཚོ་ཚབ་མ་ག་ཡང་མ་འོང་། གློ་བུར་གྱི་གནས་སྟངས་ཐོནམ་ད་རྒྱ་གར་གྱི་ལམ་ཁ་ལས་འགྱོཝ་ཨིན་རུང་འཕྲལ་འཕྲལ་སྣུམ་འཁོར་ཚུ་མནོ་མནོ་ས་མི་ཐོབ་ལས་གནས་སྟངས་ཧེང་སྐལ་ར་སྟབས་མ་བདེ་ཁག་ཁ་འགྱོཝ་མས། हस्पिटल कोही बेला हाम्रोमा गाडी हुँदैन। ཨིན་རུང་བསམ་རྩེ་རྫོང་ཁག་གི་གསོ་བའི་ལས་ཚན་གྱིས་བཀོད་མི་ནང་གསོ་བའི་ལམ་ལུགས་དང་འཁྲིལཝ་ད་སྒོམ་ཕྲུག་སྨན་ཁང་ནང་མིག་ཏོ་དང་རྣམ་ཅོ་ལྷ་པ་དང་སྐྱོནམ་དེ་ལས་སོ་གི་ཞབས་ཏོག་ཚུ་གཏན་འཇགས་སྦེ་ཐོབ་ཐབས་མིན་འདུག་ཟེར་ཨིན་མས། ཏེ་སྨན་ཁང་དེ་ནང་སྤྱིར་བཏང་གི་དྲུང་འཚོ་རྐྱངམ་ཅིག་ཐོབ་ནི་གི་འོས་འབབ་འདུག་ཟེར་ཨིན་མས། ད་རུང་རྫོང་ཁག་གསོ་བའི་ལས་ཚན་གྱིས་སླབ་མི་ནང་ཧེ་མ་ཡོད་པའི་ཞབས་ཏོག་ཚུ་ཡང་དེ་སྒང་སྨན་ཁང་དེ་དཔལ་ལྡན་རྩིས་གསར་དབང་འཛིན་གྱིས་འཛིན་སྐྱོང་འབད་ནི་དེ་གིས་ཐོབ་ཐོབཔ་ཨིན་ཟེར་བཤད་ཅི། རྫོང་ཁག་གསོ་བའི་ལས་ཚན་དང་འཁྲིལཝ་ད་ཁོང་གིས་མིག་ཏོ་དང་ལྷ་པ་རྣམ་ཅོ་དང་སྐྱོནམ་དེ་ལས་སོ་གི་སྨན་བཅོས་ཚུ་ཉེ་འདབས་ཀྱི་རྒེད་འོག་ཚུ་ལས་སྙན་ཞུ་ལྷོད་མི་དང་འཁྲིལ་ཞབས་ཏོག་ཚུ་བྱིན་དོ་ཡོདཔ་སྦེ་ཨིན་མས། ཏེ་ད་རེས་སྒོམ་ཕྲུག་སྨན་ཁང་ནང་སྤྱིར་བཏང་གི་དྲུང་འཚོ་བརྩིས་ཏེ་གསོ་བའི་ལས་རོགསཔ་27དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་རྒྱལ་སྤྱི་གི་བང་རྒྱུགཔ་ཚུ་ཏེ་ད་རེས་རྒྱལ་ཁབ་ནང་ལུ་ལྷོད་ནུག། ཁོང་བང་རྒྱུགཔ་ཚུ་གིས་ཏེ་ནངས་པ་འབྲུག་པའི་གི་བང་རྒྱུགཔ་བདུན་དང་གཅིག་ཁར་ལུ་སྟག་ཚང་ལུ་ལམ་འགྲུལ་འབད་དེ་སྦེ་གཟའ་པ་སངས་ཀྱི་ཚེ་མགར་ས་ལུ་འགྱོ་ནི་ཨིན་མས། དེ་ལས་ཁོང་བང་རྒྱུགཔ་ཚུ་མགར་ས་ལུ་ལྷོད་པའི་གི་ཤུལ་བང་རྒྱུག་གི་སྐབས་འཕྲུལ་རིག་དང་གསོ་བ་དང་འབྲེལ་བའི་གི་སྐོར་ལས་གོ་བརྡ་སྤྲོད་ནི་ཨིནམ་མ་ཚད་མཐའ་དཔྱད་ཀྱི་སྦྱང་བ་ཚུ་ཡང་འབད་ནི་ཨིན་མས། རྒྱལ་སྤྱི་དང་ནང་འཁོད་ཀྱི་བང་རྒྱུགཔ་16་གིས་ཏེ་ཀི་ལོ་མི་ཊར་200་ལྷགཔ་ཅིག་གི་ལ་དང་ལུང་བརྒལ་ཏེ་སྦེ་བང་རྒྱུག་དགོཔ་ཨིནམ་ད་བང་རྒྱུག་གི་ལས་རིམ་འདི་འཛམ་གླིང་ནང་ལུ་བང་རྒྱུག་གི་ལས་རིམ་ཚུ་གི་གྲས་ལས་ལཱ་ཁག་ཤོས་ཅིག་ཨིན་མས། དེ་དང་གཅིག་ཁར་བང་རྒྱུག་འདི་སྤྱི་ཟླ་འདི་གི་སྤྱི་ཚེས་24་ལུ་ལ་ཡ་ལས་སྦེ་འགོ་བཙུགས་ཏེ་སྦེ་སྤྱི་ཚེས་28་ལུ་བུམ་ཐང་ལུ་སྦེ་མཇུག་བསྡུ་ནི་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རིས་BFF Academy FC དང་Thimphu City FC གཉིས་ཀྱི་བར་ན་ལུ་རྩེད་ཡོདཔ་ཨིན། དེ་ཁར་Thimphu City FC གིས་གོལ་གཉིས་བཙུགས་ཏེ་སྦེ་རྒྱལ་ཡོདཔ་ད་BFF Academy FC གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་ཞུ་གེ། འཛམ་གླིང་དངུལ་ཁང་གིས་དངོས་གཞི་ཅིག་བཏོན་མི་དང་འཁྲིལ་བ་ཅིན་འབྲུག་རྒྱལ་ཁབ་ཀྱིས་རྩིས་ལོ་2024དང་25་ལུ་དཔལ་འབྱོར་ཡར་འཕར་འདི་7%ལྷགཔ་ཅིག་ལུ་ཡར་སེང་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོདཔ་སྦེ་བཀོད་ནུག། འབྲུག་སླར་འབྱུང་གློག་མེ་ལས་འཛིན་གྱིས་ཏེ་གཟའ་ཟླཝ་གི་ཚེ་རྒྱ་གར་གྱི་དངུལ་ཁང་State Bank of India ཟེར་མི་དང་གཅིག་ཁར་རུ་པི་ཐེར་འབུམ་14་སྐྱིན་འགྲུལ་ལེན་ནི་གི་གན་རྒྱ་གུ་ལུ་མཚན་རྟགས་བཀོད་ཡོདཔ་ཨིན་མས། Snowman Race ཟེར་མི་བང་རྒྱུག་གི་ལས་རིམ་ནང་ལུ་གྲལ་ཁར་གཏོགས་མི་རྒྱལ་སྤྱི་གི་བང་རྒྱུགཔ་ཚུ་ད་རིས་རྒྱལ་ཁབ་ནང་ལུ་ལྷོད་ནུག། གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་དག་པ་ཅིག་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་ཚེས་14་ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་དུས་རྒྱུན་གྱི་ལཱ་དང་བྱ་བ་འབད་ནི་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་8པའི་གི་ཚེས་15་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དབང་བསྐུར་འབད་ནི་རྒྱལ་བའི་གི་བཀའ་འགྱུར་ལྷག་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་གོང་མའི་གི་ཞབས་ས་བཅར་ནི་དང་སྐྱེ་ཤིང་མེ་ཏོག་བཙུགས་ནི་དང་ཏེ་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་བག་མ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་གི་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་བཟུམ་སྦེ་གནམ་བཟང་ངན་དང་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License Temple གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་106,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་rubims.ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིས་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིང་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་བརྒྱུད་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་ གནམ་མེད་ས་མེད་ལེགས་ཤོམ་ཡོདཔ་སྦེ་ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་སྦེ་ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་གཙོས་ཏེ་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་དང་ནང་ན་ལས་ང་བཅས་ར་གིས་བལྟ་རུང་དང་ཏེ་ང་བཅས་ར་ནཱ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་མི་རུང་དེ་ཨིན་པས་ཨིན་ཟེར་མི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱིས་ཏེ་ནེམ་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུབས་ཏེ་ཡོད། ཤིང་ཡང་གནམ་མེད་ས་མེད་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་སྐྱ་ནམ་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པས་ཟེར། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་འདི་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60་འདི་ནགས་ཚལ་གྱི་ཁྱབ་སྡེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011་ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་མི་དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན་ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན་ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར་གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002་ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་འདི་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་ཨིན། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་རྒྱུན་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཞུ་ནི་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་ རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གི་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ། སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ་ཨིན། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱེལ་ནི་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་ནི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་ད་ཚ་གྱང་འདི་ལོག་མེན་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་པ་གི་ལམ་དགོ་སོང་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགས་ཀ་ཝེ་ཊར་ཡུཛ་འབད་དགོ་པས། ཤིང་ཡོད་ན་བརྡབ་དགོ། བྱག་ཡོད་ན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱེལ་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་སྦེ། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་འོང་། བི་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེས་ཡི་གོ་ལས་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱེལ་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲས་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲས་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་སེང་གེ་དབང་ཕྱུག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60་གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་ཅིན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རའི་གི་ནང་ལུ་གཡོག་གི་ ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65ཡན་ཆད་འབད་མི་དང་ཨ་ལོ་ཟླཝ་6ལས་ཟླ་ངོ་24གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Microsoft Server License བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་10པའི་སྤྱི་ཚེས་21ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurement@bt.bt དང་17113836ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་10པའི་སྤྱི་ཚེས་12ཀྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt ནང་ལུ་གཟིགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སློབ་རིག་གི་ནང་ལུ་གཡོག་གི་ས་སྟོང་27ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་RUBIMS ims.rub.edu.bt གི་ཐོག་ལས་སྤྱི་ཟླ་10པའི་སྤྱི་ཚེས་22ཀྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23360525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་སྐྱེས་ལོ་65་ཡན་ཆད་འབད་མི་དང་ཨ་ལོ་ཟླཝ་6་ལས་ཟླ་ངོ་24་གི་འོག་རྒྱུ་དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་གསོ་བའི་ལས་བྱེདཔ་དང་ནད་གཞི་ཡོད་མི་མི་ཚུ་གི་དོན་ལུ་རྒྱལ་ཁབ་ཀྱི་སྨན་ཁང་ཚུ་ནང་ལུ་ཚད་རིམས་ཀྱི་སྨན་ཁབ་ཡོད་ཟེར་ཨིན་མས། དེ་འབདཝ་ལས་སྨན་ཁབ་ཐོབ་མི་ཚུ་བྷུ་ཊཱན་ཝེག་སིན་སིསི་ཊེམ་གྱི་ཐོག་ལུ་ཧེ་མ་ལས་ཐོ་བཀོད་མ་འབད་བར་ཡོད་མི་ཚུ་གིས་ཐོ་བཀོད་མཛད་དེ་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལུ་འགྱོ་སྟེ་ཚད་རིམས་ཀྱི་སྨན་ཁབ་བཙུགས་གནང་ཟེར་ཨིན་མས། ཏེ་སྨན་ཁབ་བཙུགས་པར་འགྱོ་བའི་སྐབས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་དང་ཨ་ལུ་ཚུ་གིས་རང་སོའི་ཨའི་དང་ཨ་ལུ་གི་འཕྲོད་བསྟེན་ལག་དེབ་དང་ནད་གཞི་ཡོད་མི་ཚུ་གི་སྨན་ཡིག་དེ་ལས་གཞན་མི་ཚུ་གིས་རང་སོའི་ངོ་སྤྲོད་ལག་ཁྱེར་ཚུ་བསྣམས་བྱོན་དགོ་ཟེར་ཨིན་མས། Kuzuzangpo, you're watching the English news on BBS with me, Kipchu. In the headlines. World Bank raises Bhutan's growth projection to 7.2% in the current financial year. DGPC signs 14 billion rupee loan agreement with State Bank of India for hydro and solar projects. And international athletes arrive in Bhutan for the second edition of the Snowman Race. The World Bank's recent South Asia Development Update reveals that Bhutan is set for a robust economic growth in the 2024 to 2025 financial year, with projections indicating a 7.2% expansion, up from the previous estimate of 5.7%. The report attributes this upward revision to Bhutan's accelerated recovery, particularly in the tourism sector, which has played a key role in boosting the country's economic performance. In addition to the recovery of the tourism sector following the COVID-19 pandemic, the World Bank highlights strong public investment under Bhutan's 13th Five-Year Plan as a key driver of the growth forecast. Bhutan's significant economic recovery mirrors broader trends across South Asia, where economic activity is rebounding. The region is projected to remain the fastest growing among emerging markets and developing economies. The report cites that ongoing infrastructure projects, particularly in the hydropower sector, have played a crucial role in stabilizing Bhutan's economy. However, as the effects of the tourism boom begin to steady, growth is expected to drop slightly to 6.6% in the 2025-2026 financial year. While Bhutan's economic growth heavily relies on tourism and hydropower, challenges remain. The reduction in the annual tourist arrival targets by 50,000 for both 2024 and 2025, along with delays caused by water seepage at the Punatsangchhu 2 hydropower plant, pose risk to meeting the projected growth. Meanwhile, the Finance Ministry's September Macroeconomic Situation Report projects a GDP growth rate of 9.6% in 2025, driven by credit growth under the economic stimulus program, increased public investment, and the tourism sector. Notable growth in the industrial and service sectors is also expected to contribute to this forecast. The ministry revised its growth projections downwards for this year due to lower than expected performance in the tourism sector. Meanwhile, a standout feature of Bhutan's economic structure is its relatively high female labor force participation. However, the South Asia Development Update points out that challenges remain in further enhancing women's economic participation, with social norms and barriers limiting formal employment opportunities. The report suggests that if female labor force participation were raised to equal that of men, per capita incomes could increase by over 50%. In terms of policy implications, the report presents Bhutan's success in managing economic recovery through tourism and infrastructure investments as a potential model for other South Asian countries. Despite these positive projections, the World Bank warns of vulnerabilities related to climate change and urges enhanced adaptation measures, especially given Bhutan's heavy reliance on hydropower, which is susceptible to environmental changes. For Sonam Tendrup, this is Sherab Dorji, BBS News. To renovate and upgrade the facilities at heritage sites and transform Bhutan's museums, the Ministry of Home Affairs has launched a global fundraising campaign titled Building Fund for the Museums of Bhutan. With a target of 12 million US dollars or more than 1 billion ngultrum, the fund seeks to create outdoor venues at the National Museum in Paro, the Royal Heritage Museum in Trongsa, and the archaeological site of Trashigang Tazong. These spaces will be designed to host international conferences and cultural events. As part of this initiative, the ministry signed a marketing partnership agreement with Druk Asia, a travel agency at Paro Tazong today. Now, the Druk Green Power Corporation, or DGPC, signed a loan agreement with the State Bank of India to secure 14 billion rupees on Sunday. According to DGPC, this loan will provide financial support for the development of hydropower and solar energy projects alongside the rehabilitation of existing hydropower plants. With this borrowing, the company aims to strengthen the country's renewable energy infrastructure and sustainable energy goals. Now, the white cane is an essential tool that provides persons with blindness independence and helps them navigate the world. To recognize its significance, the Disabled People's Organization of Bhutan celebrated the International White Cane Safety Day in Thimphu today, with over 60 persons with visual impairment attending the event. Together, they walked with their white canes in the capital, celebrating their resilience and highlighting the importance of mobility tools for people with blindness. 30-year-old Rinchen Penjop began using a white cane at the age of 7. For the past 18 years, this essential tool has enabled him to navigate his surroundings and maintain his independence despite his visual impairment. ཏེ་ལམ་སྟོན་ཁའུ་དཀརཔོ་འདི་ཏེ་ལག་ལེན་འཐབ་པའི་སྐབས་ལུ་ཏེ་རང་གི་ད་མི་ཚེ་ནང་ལུ། The white cane has helped me tremendously. When I hold it, it feels like I have a friend by my side, giving me confidence as I walk. For example, when I go to school and classes, I can walk independently without relying on anyone. ཨ་ནི་སྦེ་འགྱོ་ཚུགས་པའི་གི་ཏེ་ཁེ་ཕན་དེ་སྦེ་བྱུང་སྟེ་ར་ཡོད་ཟེར་ཞུ་ནི་ཨིན་ལགས། However, he acknowledged that he still faces challenges when navigating unfamiliar places. The white cane has not only empowered persons with visual impairment but has also benefited their loved ones. By promoting greater independence, the cane has made life easier for everyone involved. དང་པ་རང་གི་ཁྱིམ་ནང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། With this cane, it becomes convenient to work at home. We don't have to tend to them all the time. We can also focus on other works that we have. A person with blindness can also do things on their own and walk independently with the help of the white cane. ཏེ་འགྱོ་དགོ་པའི་ས་གོ་ནང་ཁོང་ར་གིས་འགྱོ་ཚུགས་པས། ཏེ་འབད་དགོ་པའི་གི་ལཱ་དེ་ཚུ་ཁོང་ར་གིས་འབད་ཚུགས་པས་ཟེར་ཞུ་ནི་ལགས། According to the organization, the main objective of celebrating the day is to create awareness and support people with blindness. དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་དགོ་མི་གནད་དོན་གཙོ་བོ་ར་ཏེ་ང་བཅས་ར་རྒྱལ་ཁབ་འདི་ནང་ལུ། The main objective of celebrating the day is to create awareness about people with blindness. The white cane is a symbol that indicates that someone is blind. That is why we started the event with a walk through the town with the white cane, signifying its importance in promoting independence. ཁའུ་དཀརཔོ་བཤེད་དེ་གི་སྦེ་ཏེ་ཁྲོམ་ཁ་ལས་ཕར་ཏེ་ད་རེས་བརྩི་སྲུང་ཞུ་དགོ་མི་གནད་དོན་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། According to the National Health Survey 2023, there are more than 3,300 people with blindness in the country. The White Cane Awareness Day is observed annually on October 15th, recognizing the importance of white cane in fostering independence and mobility for people with blindness. This is Sonam Yuden for BBS News. With the monsoon withdrawing and the winter fast approaching, the season of forest fires is almost upon us. Each year, to prevent fires and mitigate their risks, the Japan Alumni Association of Bhutan, or JAAB, conducts fire safety and awareness programs. Similarly, the association recently conducted an awareness program in Trashigang, marking its first event in eastern Bhutan since 2015. The Rural Fire Safety and Awareness Program held at Trashigang Middle Secondary School on Saturday aims to educate rural communities on fire prevention, protection, and preparedness. Experts provided hands-on training, shared insights from their respective fields, and led discussions on effective fire safety strategies. The program was supported by the Japan International Cooperation Agency, or JICA, Bhutan office. It was conducted by members of the Royal Bhutan Police and Bhutan Power Corporation based in Trashigang and coordinated by the members of Japan Alumni Association of Bhutan, or JAAB. JAAB is an organization formed by individuals who have participated in short-term training or long-term study programs in Japan through JICA. According to JAAB, targeting communities in rural areas across Bhutan, particularly those that are more vulnerable to fire risks, the goal is to keep building resilient communities that are better equipped to prevent, protect, and respond to fire emergencies. We had observed that the massive forest fire in Trashigang Dzongkhag. So therefore, we thought that at least if you do a prevention, protection and preparedness awareness program, so that at least they have an instill of skill and knowledge, so that this can be prevented, not having a human disaster in future. Over 30 people from the community, including the officials from the district administration, participated in the program. We never know when disasters such as fires may occur, so it is important to be prepared. Even with preparation, some people will know how to respond, while others may not. Therefore, this one-day training is beneficial for people like us who are unsure of what to do during such events. We should not connect too many sockets to a main line as it is risky. I now plan to share the knowledge I gained from the event with others, including my family members and neighbors. Women have to mostly use gas stove for cooking. We learned how to handle the situation when there are gas-related fire outbreaks. According to the Statistical Yearbook 2024 of the Royal Bhutan Police, over 140 fire incidents were reported last year, including 68 house fires, 27 forest fires, and 31 bush fires, among others. Kinzang Lhaden, BBS News. Now in Tsirang, the police apprehended a 23-year-old man for an alleged burglary of a temple in Damphu town on Friday night. According to sources, the suspect broke into the temple and the residence of the temple caretaker after damaging the locks. The man has reportedly stolen a Buddha statue, ornaments from a Tara statue, and a silver water offering bowl, among others. The caretaker was away for a religious activity when the incident happened. The suspect was caught at a karaoke bar in Damphu town later that night. The police also recovered the stolen relics and the caretaker's belongings. Further investigations are underway. The founder of the Ottobar Mountain Horticulture Promotion Project, Kinzang Wangdi, was awarded the Dr. APJ Abdul Kalam International Award at Kolkata in India today. The award is in recognition of his dedication and skills in rural agriculture and environmental conservation. After being nominated by the Horticulture Association of Bhutan, he started the project on about 10 acres of land at Genshari Gewog in Punakha in 2019. The Dr. APJ Abdul Kalam Foundation, which presents the annual award, aims to continue the vision of Dr. APJ Abdul Kalam, the 11th President of India's dream of transforming India into a developed nation. Now, a Bailey bridge over Phochu at Walathang in Punakha's Tawang Gewog is urgently needed to improve transportation. Currently, people rely on a 200-foot suspension bridge, which has been in use for over four decades, to cross the river by carrying goods on their backs. Residents say this causes difficulties, especially while carrying heavy loads. This suspension bridge is used daily by students from Kewana Tsachufu Chiu to attend school at Wulathang, located across the river. The area also has an outreach clinic and an early childhood care and development center. Although there are roads on both sides of the river, the absence of a motorable bridge forces people to carry their goods across the suspension bridge on foot. Moreover, the residents raise concerns about safety as the bridge becomes slippery due to frost in winter. Similarly, water level rises during summer, increasing the risk for those using the bridge. Now, this Bailey Bridge is very important for the other side of the river because of the children, even for the people to travel from there to here. The distance from here to Samdingkha is much shorter compared to the road from there. The other side of the people, they will not have to depend all on the, you know, on the other road which is connected with the Chubu Gewog. It is particularly risky during summer. After school, two teachers always supervise the children as they cross the bridge, allowing them to go one by one. Even parents face difficulties when bringing their children to school. A Bailey bridge would benefit both the parents and the school by making the crossing safer and easier. If we had a motorable bridge, parents could drop off their children in the morning and pick them up in the evening. It would also make it much easier for everyone to visit the Gewog Center and transport vegetables to the market, as this route would be shorter than the alternative. The issue has been raised several times in the Dzongkhag Tshogdu, but the plan to construct a Bailey bridge has not been successful due to budget constraints. However, the Gewog administration is once again giving priority to the project. We plan to construct a motorable bridge with a budget of 5 million ngultrum from the small development project for the 2024-2025 financial year. If this budget is not enough, we will request additional funds from the relevant ministries. The people of Tawang Gewog are confident that they will support us. Once the Bailey Bridge is constructed, it will not only benefit the people of Tawang Gewog, but also people from across the country who visit Chubu Tsachu. For Changa Dorji in Punakha, this is Tashi Dekar for BBS News. In Samtse, the residents of Gomtu town are facing increasing difficulties in accessing essential healthcare services, particularly for eye, ENT, and dental care. With no specialists currently available, patients are forced to travel long distances to Samtse or Phuentsholing, a journey made more challenging by poor internal roads. The 20-bed Gomtu Hospital, which serves over 9,000 residents, lacks critical services such as eye care, ENT, and dental treatment. This forces residents to seek care in either Samtse or Phuentsholing, both over 2 hours away by road. The poor condition of the internal route connecting Gomtu with Samtse and Phuentsholing further complicates access to healthcare, especially during the monsoon season. Hospital सानो हो यहाँनिर, त्यसले गर्दाखेरि While we have a hospital here, it is much smaller than Samtse's. Without an eye specialist or ENT doctor, we struggle to get timely care during emergencies. आँखा, दाँतको डाक्टर थियो, दाँतको डाक्टर बाहिर गइहाल्यो। आँखाको डाक्टर थियो पहिला। We used to have an eye specialist and a dentist in our hospital earlier, but we don't know where they are now. Without them, we have to visit Phuentsholing or Samtse Hospital, which is a burden for us. To make matters worse, the internal road is in very poor condition and becomes impassable during the monsoon season. समयमा पाइँदैन। अब आई डाक्टर छैन, इएनटी छैन, इएनटी थियो फर्के। Our eye specialist and ENT doctor left for Australia, and since then, no replacements have been made. We rely on Indian routes for emergencies, but sometimes vehicles are not easily available, making the situation even more difficult. होइन, अन्त बाटो पनि छैन, माथिल्लो बाटो पनि राम्रो छैन। However, the Samtse District Health Sector has clarified that according to health policies, Gomtu Hospital does not qualify for permanent eye, ENT, or dental services. The hospital is only eligible to have a general duty medical officer or GDMO who is responsible for providing general medical care, including for cases related to eye, ENT, and dental illnesses. The District Healthcare Office acknowledged that these services were previously available when Penden Cement Authority managed the hospital. The healthcare sector also mentioned that they organize eye, ENT, and dental camps depending on the number of cases reported from nearby gewogs, allowing them to provide the services on an intermittent basis, though not permanently. Gomtu Hospital currently has around 27 healthcare workers, including a GDMO, providing essential services to the local population. For Pasang Dorji in Samtse, Devika Pradhan for BBS News. Now in sports, international athletes participating in the Snowman race arrived in the country today. The Snowman Race Secretariat welcomed the athletes at Paro International Airport. Tomorrow, they will join the seven Bhutanese athletes on a hike to Taktsang Monastery for familiarization before heading to Gasa on Thursday for acclimatization. In Gasa, the athletes will receive briefings on the technical and medical aspects of the race, along with the final training sessions. The 16 athletes will navigate more than 203 kilometers of wild landscapes and cross mountain passes, testing their endurance in one of the toughest high-altitude races on the planet. The race is set to commence in Laya on October 24 and will conclude in Bumthang on October 28. And in football, Thimphu City went level on points with Transport United and climbed to second in the Bhutan Premier League after a crucial 2-1 win against BFF Academy tonight. The Citizens scored just before the halftime break to open the scoring. However, BFF Academy drew level 5 minutes into the second half. Thimphu City, however, grabbed the decisive winner just 2 minutes later through substitute Afiz. Thimphu City and Transport United, who are third in the league, are now separated only by goal difference heading into the last game week of the season. Now a reminder of the headlines. World Bank raises Bhutan's growth projection to 7.2% in the current financial year. DGPC signs a 14 billion rupee loan agreement with State Bank of India for hydro and solar projects. And international athletes arrive in Bhutan for the second edition of the Snowman Race. In the weather forecast from the NCHM, the next 3 days will be partly to mostly cloudy with light rain over a few places in the south. Gusty winds are likely over a few places in the country during the same period. The NCHM informs that as the monsoon withdrawal has started, rainfall events can still occur in a few places. The center also says post-monsoon could bring disturbances from the west and the northwest, bringing strong winds and heavy rain. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Bilwa and Aulay ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with a vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Bhutan is what it is today because of His Majesty the Fourth Druk Gyalpo, his far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserved protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, head office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Biwa and Aulay ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Biwa and Aulay ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Kuzuzangpo, you're watching the English news on BBS with me, Kipchu. In the headlines. World Bank raises Bhutan's growth projection to 7.2% in the current financial year. DGPC signs 14 billion rupee loan agreement with State Bank of India for hydro and solar projects. And international athletes arrive in Bhutan for the second edition of the Snowman Race. The World Bank's recent South Asia Development Update reveals that Bhutan is set for a robust economic growth in the 2024 to 2025 financial year, with projections indicating a 7.2% expansion, up from the previous estimate of 5.7%. The report attributes this upward revision to Bhutan's accelerated recovery, particularly in the tourism sector, which has played a key role in boosting the country's economic performance. In addition to the recovery of the tourism sector following the COVID-19 pandemic, the World Bank highlights strong public investment under Bhutan's 13th Five-Year Plan as a key driver of the growth forecast. Bhutan's significant economic recovery mirrors broader trends across South Asia, where economic activity is rebounding. The region is projected to remain the fastest growing among emerging markets and developing economies. The report cites that ongoing infrastructure projects, particularly in the hydropower sector, have played a crucial role in stabilizing Bhutan's economy. However, as the effects of the tourism boom begin to steady, growth is expected to drop slightly to 6.6% in the 2025-2026 financial year. While Bhutan's economic growth heavily relies on tourism and hydropower, challenges remain. The reduction in the annual tourist arrival targets by 50,000 for both 2024 and 2025, along with delays caused by water seepage at the Punatsangchhu 2 hydropower plant, pose risk to meeting the projected growth. Meanwhile, the Finance Ministry's September macroeconomic situation report projects a GDP growth rate of 9.6% in 2025, driven by credit growth under the economic stimulus program, increased public investment, and the tourism sector. Notable growth in the industrial and service sectors is also expected to contribute to this forecast. The ministry revised its growth projections downwards for this year due to lower than expected performance in the tourism sector. Meanwhile, a standout feature of Bhutan's economic structure is its relatively high female labor force participation. However, the South Asia Development Update points out that challenges remain in further enhancing women's economic participation, with social norms and barriers limiting formal employment opportunities. The report suggests that if female labor force participation were raised to equal that of men, per capita incomes could increase by over 50%. In terms of policy implications, the report presents Bhutan's success in managing economic recovery through tourism and infrastructure investments as a potential model for other South Asian countries. Despite these positive projections, the World Bank warns of vulnerabilities related to climate change and urges enhanced adaptation measures, especially given Bhutan's heavy reliance on hydropower, which is susceptible to environmental changes. For Sonam Thendup, this is Sherab Dorji, BBS News. To renovate and upgrade the facilities at heritage sites and transform Bhutan's museums, the Ministry of Home Affairs has launched a global fundraising campaign titled Building Fund for the Museums of Bhutan. With a target of 12 million US dollars or more than 1 billion ngultrum, the fund seeks to create outdoor venues at the National Museum in Paro, the Royal Heritage Museum in Trongsa, and the archaeological site of Trashigang Tazong. These spaces will be designed to host international conferences and cultural events. As part of this initiative, the ministry signed a marketing partnership agreement with Druk Asia, a travel agency at Paro Tazong today. Now, the Druk Green Power Corporation, or DGPC, signed a loan agreement with the State Bank of India to secure 14 billion rupees on Sunday. According to DGPC, this loan will provide financial support for the development of hydropower and solar energy projects alongside the rehabilitation of existing hydropower plants. With this borrowing, the company aims to strengthen the country's renewable energy infrastructure and sustainable energy goals. Now, the white cane is an essential tool that provides persons with blindness independence and helps them navigate the world. To recognize its significance, the Disabled People's Organization of Bhutan celebrated the International White Cane Safety Day in Thimphu today, with over 60 persons with visual impairment attending the event. Together, they walked with their white canes in the capital, celebrating their resilience and highlighting the importance of mobility tools for people with blindness. 30-year-old Rinchen Penjor began using a white cane at the age of 7. For the past 18 years, this essential tool has enabled him to navigate his surroundings and maintain his independence despite his visual impairment. ཏེ་ལམ་སྟོན་ཁའུ་དཀརཔོ་འདི་ཏེ་ལག་ལེན་འཐབ་པའི་སྐབས་ལུ་ཏེ་རང་གི་ད་མི་ཚེ་ནང་ལུ། The white cane has helped me tremendously. When I hold it, it feels like I have a friend by my side, giving me confidence as I walk. For example, when I go to school and classes, I can walk independently without relying on anyone. ཨ་ནི་སྦེ་འགྱོ་ཚུགས་པའི་གི་ཏེ་ཁེ་ཕན་དེ་སྦེ་བྱུང་སྟེ་ར་ཡོད་ཟེར་ཞུ་ནི་ཨིན་ལགས། However, he acknowledged that he still faces challenges when navigating unfamiliar places. The white cane has not only empowered persons with visual impairment but has also benefited their loved ones. By promoting greater independence, the cane has made life easier for everyone involved. དང་པ་རང་གི་ཁྱིམ་ནང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། With this cane, it becomes convenient to work at home. We don't have to tend to them all the time. We can also focus on other works that we have. A person with blindness can also do things on their own and walk independently with the help of the white cane. ཏེ་འགྱོ་དགོ་པའི་ས་གོ་ནང་ཁོང་ར་གིས་འགྱོ་ཚུགས་པས། ཏེ་འབད་དགོ་པའི་གི་ལཱ་དེ་ཚུ་ཁོང་ར་གིས་འབད་ཚུགས་པས་ཟེར་ཞུ་ནི་ལགས། According to the organization, the main objective of celebrating the day is to create awareness and support people with blindness. དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་དགོ་མི་གནད་དོན་གཙོ་བོ་ར་ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་ The main objective of celebrating the day is to create awareness about people with blindness. The white cane is a symbol that indicates that someone is blind. That is why we started the event with a walk through the town with the white cane, signifying its importance in promoting independence. ཁཝ་དཀརཔོ་བཤེད་དེ་གི་སྦེ་ཏེ་ཁྲོམ་ཁ་ལས་ཕར་ཏེ་ད་རེས་བརྩི་སྲུང་ཞུ་དགོ་མི་གནད་དོན་འདི་དེ་སྦེ་ཨིན་མས་ཟེར་ཞུ་ནི་ལགས། According to the National Health Survey 2023, there are more than 3,300 people with blindness in the country. The White Cane Awareness Day is observed annually on October 15th, recognizing the importance of white cane in fostering independence and mobility for people with blindness. This is Sonam Yuden for BBS News. With the monsoon withdrawing and the winter fast approaching, the season of forest fires is almost upon us. Each year, to prevent fires and mitigate their risks, the Japan Alumni Association of Bhutan, or JAAB, conducts fire safety and awareness programs. Similarly, the association recently conducted an awareness program in Trashigang, marking its first event in eastern Bhutan since 2015. The Rural Fire Safety and Awareness Program held at Trashigang Middle Secondary School on Saturday aims to educate rural communities on fire prevention, protection, and preparedness. Experts provided hands-on training, shared insights from their respective fields, and led discussions on effective fire safety strategies. The program was supported by the Japan International Cooperation Agency, or JICA, Bhutan office. It was conducted by members of the Royal Bhutan Police and Bhutan Power Corporation based in Trashigang and coordinated by the members of Japan Alumni Association of Bhutan, or JAAB. JAAB is an organization formed by individuals who have participated in short-term training or long-term study programs in Japan through JICA. According to JAAB, targeting communities in rural areas across Bhutan, particularly those that are more vulnerable to fire risks, the goal is to keep building resilient communities that are better equipped to prevent, protect, and respond to fire emergencies. We had observed that the massive forest fire in Trashigang Dzongkhag. So therefore, we thought that at least if you do a prevention, protection and preparedness awareness program, so that at least they have an instill of skill and knowledge, so that this can be prevented, not having a human disaster in future. Over 30 people from the community, including the officials from the district administration, participated in the program. We never know when disasters such as fires may occur, so it is important to be prepared. Even with preparation, some people will know how to respond, while others may not. Therefore, this one-day training is beneficial for people like us who are unsure of what to do during such events. ཨའི་མ་སི་ཁན་ག་ནི་ལ་གནམ་མེད་ས་མེད་ཕན་ཐོགས་པ་ཞུན་ཅི་ལགས། མི་ག་རང་བརྟེན་ལོ་ཚུགས་མ་གི་ནི་ལ་ཆོ་ལི་ཁེ་དོར་མ་ལ་ལ། We should not connect too many sockets to a main line as it is risky. I now plan to share the knowledge I gained from the event with others, including my family members and neighbors. Women have to mostly use gas stove for cooking. We learned how to handle the situation when there are gas-related fire outbreaks. According to the Statistical Yearbook 2024 of the Royal Bhutan Police, over 140 fire incidents were reported last year, including 68 house fires, 27 forest fires, and 31 bush fires, among others. Kinzang Lhaden, BBS News. Now in Tsirang, the police apprehended a 23-year-old man for an alleged burglary of a temple in Damphu town on Friday night. According to sources, the suspect broke into the temple and the residence of the temple caretaker after damaging the locks. The man has reportedly stolen a Buddha statue, ornaments from a Tara statue, and a silver water offering bowl, among others. The caretaker was away for a religious activity when the incident happened. The suspect was caught at a karaoke bar in Damphu town later that night. The police also recovered the stolen relics and the caretaker's belongings. Further investigations are underway. The founder of the Otto Bar Mountain Horticulture Promotion Project, Kinzang Wangdi, was awarded the Dr. APJ Abdul Kalam International Award at Kolkata in India today. The award is in recognition of his dedication and skills in rural agriculture and environmental conservation. After being nominated by the Horticulture Association of Bhutan, he started the project on about 10 acres of land at Gyanshari Gewog in Punakha in 2019. The Dr. APJ Abdul Kalam Foundation, which presents the annual award, aims to continue the vision of Dr. APJ Abdul Kalam, the 11th President of India's dream of transforming India into a developed nation. Now, a Bailey bridge over Phochu at Walathang in Punakha's Tewang Gewog is urgently needed to improve transportation. Currently, people rely on a 200-foot suspension bridge, which has been in use for over four decades, to cross the river by carrying goods on their backs. Residents say this causes difficulties, especially while carrying heavy loads. This suspension bridge is used daily by students from Kewana Tsachuphu Chiu to attend school at Wolathang, located across the river. The area also has an outreach clinic and an early childhood care and development center. Although there are roads on both sides of the river, the absence of a motorable bridge forces people to carry their goods across the suspension bridge on foot. Moreover, the residents raise concerns about safety as the bridge becomes slippery due to frost in winter. Similarly, water level rises during summer, increasing the risk for those using the bridge. Now, this Bailey Bridge is very important for the other side of the river because of the children, even for the people to travel from there to here. The distance from here to Samdingkha is much shorter compared to the road from there. The other side of the people, they will not have to depend all on the, you know, on the other road which is connected with the Chubu Gewog. It is particularly risky during summer. After school, two teachers always supervise the children as they cross the bridge, allowing them to go one by one. Even parents face difficulties when bringing their children to school. A Bailey bridge would benefit both the parents and the school by making the crossing safer and easier. If we had a motorable bridge, parents could drop off their children in the morning and pick them up in the evening. It would also make it much easier for everyone to visit the Gewog Center and transport vegetables to the market, as this route would be shorter than the alternative. The issue has been raised several times in the Dzongkhag Tshogdu, but the plan to construct a Bailey bridge has not been successful due to budget constraints. However, the Gewog administration is once again giving priority to the project. We plan to construct a motorable bridge with a budget of 5 million ngultrum from the small development project for the 2024-2025 financial year. If this budget is not enough, we will request additional funds from the relevant ministries. The people of Tewang Gewog are confident that they will support us. Once the Bailey Bridge is constructed, it will not only benefit the people of Tewang Gewog, but also people from across the country who visit Chubu Tsachu. For Changa Dorji in Punakha, this is Tashi Dekar for BBS News. In Samtse, the residents of Gomtu town are facing increasing difficulties in accessing essential healthcare services, particularly for eye, ENT, and dental care. With no specialists currently available, patients are forced to travel long distances to Samtse or Phuentsholing, a journey made more challenging by poor internal roads. The 20-bed Gomtu Hospital, which serves over 9,000 residents, lacks critical services such as eye care, ENT, and dental treatment. This forces residents to seek care in either Samtse or Phuentsholing, both over 2 hours away by road. The poor condition of the internal route connecting Gomtu with Samtse and Phuentsholing further complicates access to healthcare, especially during the monsoon season. हस्पिटल सानो हो यहाँनिर, त्यसले गर्दाखेरि While we have a hospital here, it is much smaller than Samtse's. Without an eye specialist or ENT doctor, we struggle to get timely care during emergencies. आँखाको, दाँतको डाक्टर थियो, दाँतको डाक्टर बाहिर गइहाल्यो। आँखाको डाक्टर थियो पहिला। We used to have an eye specialist and a dentist in our hospital earlier, but we don't know where they are now. Without them, we have to visit Phuentsholing or Samtse Hospital, which is a burden for us. To make matters worse, the internal road is in very poor condition and becomes impassable during the monsoon season. समयमा पाइँदैन। अब आई डाक्टर छैन, इएनटी छैन, इएनटी थियो फर्के। Our eye specialist and ENT doctor left for Australia, and since then, no replacements have been made. We rely on Indian routes for emergencies, but sometimes vehicles are not easily available, making the situation even more difficult. होइन, अन्त बाटो पनि छैन, माथिल्लो बाटो पनि राम्रो छैन। However, the Samtse District Health Sector has clarified that according to health policies, Gomtu Hospital does not qualify for permanent eye, ENT, or dental services. The hospital is only eligible to have a general duty medical officer or GDMO who is responsible for providing general medical care, including for cases related to eye, ENT, and dental illnesses. The District Healthcare Office acknowledged that these services were previously available when Penden Cement Authority managed the hospital. The healthcare sector also mentioned that they organize eye, ENT, and dental camps depending on the number of cases reported from nearby gewogs, allowing them to provide the services on an intermittent basis, though not permanently. Gomtu Hospital currently has around 27 healthcare workers, including a GDMO, providing essential services to the local population. For Pasang Dorji in Samtse, Devika Pradhan for BBS News. Now in sports, international athletes participating in the Snowman race arrived in the country today. The Snowman Race Secretariat welcomed the athletes at Paro International Airport. Tomorrow, they will join the seven Bhutanese athletes on a hike to Taktsang Monastery for familiarization before heading to Gasa on Thursday for acclimatization. In Gasa, the athletes will receive briefings on the technical and medical aspects of the race, along with the final training sessions. The 16 athletes will navigate more than 203 kilometers of wild landscapes and cross mountain passes, testing their endurance in one of the toughest high-altitude races on the planet. The race is set to commence in Laya on October 24 and will conclude in Bumthang on October 28. And in football, Thimphu City went level on points with Transport United and climbed to second in the Bhutan Premier League after a crucial 2-1 win against BFF Academy tonight. The Citizens scored just before the halftime break to open the scoring. However, BFF Academy drew level 5 minutes into the second half. Thimphu City, however, grabbed the decisive winner just 2 minutes later through substitute Afiz. Thimphu City and Transport United, who were third in the league, are now separated only by goal difference heading into the last game week of the season. Now a reminder of the headlines. World Bank raises Bhutan's growth projection to 7.2% in the current financial year. DGPC signs a 14 billion rupee loan agreement with State Bank of India for hydro and solar projects. And international athletes arrive in Bhutan for the second edition of the Snowman Race. In the weather forecast from the NCHM, the next 3 days will be partly to mostly cloudy with light rain over a few places in the south. Gusty winds are likely over a few places in the country during the same period. The NCHM informs that as the monsoon withdrawal has started, rainfall events can still occur in a few places. The center also says post-monsoon could bring disturbances from the west and the northwest, bringing strong winds and heavy rain. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, Head Office BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, Head Office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Biwa and Ole ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Bhutan is what it is today because of His Majesty the Fourth Druk Gyalpo, his far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བརྒྱ་ཆ་ཉུང་ཤོས་དེ་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་དེ་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་དེ་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoiled natural environment, Bhutan is named as the last biodiversity hotspots in the world. Every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The Bhutan Telecom Limited invites e-tender from the eligible firms for the supply of Microsoft Server license. E-tender must be submitted online on 21st of October 2024 before 5 p.m. and it will be opened on 22nd of October 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt or call 17113836. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, Head Office BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. The headquarters, Royal Bhutan Army in Lungtenphu, announces vacancies for one Bachelor of Laws, LLB, and one Bachelor of Engineering Technology in Construction, both to be pursued in Sri Lanka. Forms will be available at the Officers Institute, Lungtenphu, from 9 a.m. to 3 p.m. on 21st and 22nd October 2024. All mandatory documents must be submitted on the day of registration. For any further inquiries, please contact 17448912 before 9 p.m. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicles for the financial year 2024 to 2025. The complete set of bidding documents can be purchased from the procurement section during office hours. The bids must be submitted within 29th of October 2024 before 10:30 a.m. to the procurement section, Head Office, BBS in Chubachu, and it will be opened on the same day at 11 a.m. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Biwa and Ole ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. ཀྱིས།